ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ཏེ་ང་བཅས་ར་གི་རྒྱལ་ཁམས་ནང་ལུ་ཡང་ཏེ་དུས་ཅི་གི་བཀག་དམ་གྱི་ལས་རིམ་འདི་ཏེ་འགོ་འདྲེན་འཐབ་པའི་གི་ཤུལ་ལུ་ཏེ་ག་ར་རང་སོ་སོ་གི་གཟིམ་ཅུང་ནང་ལུ་ཏེ་དགའ་ཉམས་སྐྱིད་ཉམས་སྦེ་ཏེ་རང་གི་བཟའ་ཚང་དང་གཅིག་ཁར་ལེགས་ཤོམ་སྦེ་ར་ངལ་གསོ་དང་ལྡན་པའི་ཤུལ་ཏེ་ཡོདཔ་འོང་མནོ་བའི་གི་རེ་བ་ཡོད་ཞུ་ནི་ལགས། ད་ད་རེས་ང་བཅས་ཀྱི་དམིགས་བསལ་དངོས་མཐོང་གི་དུས་སྟོན་གྱི་ལས་རིམ་འདི་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནང་ལུ་ཏེ་འདི་ད་འདི་ཚུ་ལུ་ཏེ་ནད་ཡམས་ཏེ་ཀོ་བིཌ་འདི་ཐོན་མི་གི་ནམ་དུས་ལས་ཚུར་ཏེ་ཁག་ཆེཝ་ད་ར་ཏེ་ང་བཅས་ཀྱི་ཏེ་གཞུང་གི་འབྲེལ་བ་ཡོད་པའི་གི་ལྷན་ཁག་དང་འགོ་དཔོན་ཏེ་འདི་གི་ནང་ལས་ཏེ་མི་རྗེ་བློན་ཆེན་ལས་གཙོས་ཏེ་གི་སྦེ་ཞུ་བ་འབད་བཞིན་དུ་ར་དུས་ཚོད་སྙན་ཞུ་ཚུ་མི་མང་ལུ་ཕུལ་བཞིན་དུ་ཡོད་ཞུ་ནི་ལགས། ཏེ་ད་རེས་ཀྱི་ཐད་ཁར་འབད་དེ་ར་འབད་རུང་ཏེ་ཁག་ཆེ་བའི་གི་གནས་སྟངས་ཅིག་འབདཝ་ད་ལུ་ཏེ་མ་གཞི་གི་ཐུགས་བདེ་ཁོམ་མིན་འདུག། ཏེ་ཉེན་དུ་བདའ་བྱོན་ཏེ་གི་སྦེ་ཕྱག་ལཱ་གནང་མི་གི་སྐབས་ལུ་ཏེ་ག་ར་མི་སེར་ལུ་ཕན་ནི་མས་མནོ་སྟེ་གི་ད་རེས་ཏེ་ང་བཅས་ཀྱི་རྒྱང་བསྒྲགས་ཁ་ཐུག་ལས་ཏེ་མི་རྗེ་བློན་ཆེན་ཞུ་བ་འབད་བཞིན་དུ་ར་ཏེ་འདི་ནང་ལུ་ཏེ་ང་བཅས་ཀྱི་ཞུ་བ་འདི་ལུ་ཏེ་གསན་ཏེ་གི་སྦེ་ཏེ་ད་རེས་ང་བཅས་ཀྱི་ཏེ་རྒྱང་བསྒྲགས་འདི་ནང་ལུ་བྱོན་ཏེ་གི་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མི་རྗེ་ལུ་དང་པ་ར་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ལགས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ད་མི་མང་ཡོངས་ལུ་ལགས་ང་གིས་དངོས་མཐོང་གི་ལས་རིམ་ཕུལ་དང་ཕུལ་བཞིན་དུ་ལྟ་བུ་ར་ཏེ་དེ་སྦེ་ཞུ་བ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་གཞུང་གི་ཁ་ཐུག་ལས་དང་གསོ་བའི་ལྷན་ཁག་ཁ་ཐུག་ལས་རྒྱང་བསྒྲགས་ཀྱི་ཁ་ཐུག་ལས་ག་ར་ཁ་རས་འདི་སྤུབ་དགོ་ལོ་ཏེ་ལགཔ་འདི་འཁྱུ་དགོ་ཟེར་སླབ་ད་ལུ་ཁོ་ར་འདི་ཏེ་གནམ་མེད་ས་མེད་ལག་ལེན་འཐབ་ནི་ཅིག་མིན་འདུག་ཟེརཝ་ད་ལུ་ཏེ་ང་བཅས་ནཱ་རྒྱང་བསྒྲགས་ཀྱི་ཁ་ཐུག་ལས་དངོས་མཐོང་གི་ལས་རིམ་འདི་ཕུལཝ་ད་ལུ་ཏེ་སྒྲ་འདི་ལུ་ཏེ་གནམ་མེད་ས་མེད་གཙོ་བཏོན་དགོཔ་འབདཝ་ད་ལུ་ཏེ་ཁ་རས་འདི་སྤུབ་སྦེ་ད་ཏེ་བརྡ་དོན་འདི་ཚུ་ཧིང་སངས་ས་སྦེ་ཏེ་ཕར་བརྡ་འཕྲོད་མ་ཚུགསཔ་འབད་བ་ཅིན་འདི་ནང་ལུ་རྐྱེན་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་ནཱ་དངོས་མཐོང་གི་ནང་ལུ་འབད་བ་ཅིན་ས་སྟོང་འདི་ཡང་བཞག། ཏེ་རང་གི་ལགཔ་འདི་ཡང་འཁྱུ་འཁྱུ་མི་འདི་ཡང་དབུར་ཏེ་གི་སྦེ་ཏེ་ཁ་རས་འདི་ཕུད་དེ་གི་སྦེ་ཏེ་ནང་ལུ་ལས་རིམ་དེ་སྦེ་ཕུལ་དོ། ཏེ་ག་ར་ཉེན་སྲུང་གི་ཐོག་ལས་ཨིན་ཟེར་དེ་སྦེ་ཞུ་དོ་ཞུ་ནི་ལགས། ཏེ་མི་རྗེ་གི་ཁ་ཐུག་ལས་ཏེ་སྟབས་བདེ་དེ་ཁྲིད་དེ་གི་སྦེ་ཏེ་ག་དེ་སྦེ་མཛད་ད་རུང་ཏེ་ང་རའི་ཁ་ཐུག་ལས་ཏེ་ཞུ་ཐབས་མེད་ཞུ་ནི་ལགས། ལགས་སོ་ལགས། ད་དང་པ་དང་པ་དེ་ར་མི་རྗེ་ལུ་ལགས་ད་ང་རའི་ཁ་ཐུག་ལས་མ་གཞི་གི་ཏེ་མི་སྡེ་བརྡ་བརྒྱུད་ཚུ་ལུ་ཏེ་མི་རྗེ་བློན་ཆེན་ཡིག་ཚང་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་ད་འདི་ཚུ་ལུ་ལགས་ཏེ་མི་སྡེ་བརྡ་བརྒྱུད་དང་ཡོངས་འབྲེལ་ནང་ལུ་ཏེ་ག་ར་དུས་སྟོན་གྱི་གནས་ཚུལ་འདི་ཚུ་གནང་མས་ལགས། ཨིན་དེ་ར་འབད་རུང་ད་རེས་ད་ང་བཅས་ར་རྒྱང་མཐོང་དང་རྒྱང་བསྒྲགས་ཀྱི་ཁ་ཐུག་ལས་འབདཝ་ད་ལུ་ད་རེས་ཏེ་ང་བཅས་ར་གི་འབྲུག་རྒྱལ་ཁབ་འབད་རུང་འདྲ་ཁྱིམ་ཚང་རྒྱལ་ཁབ་འབད་རུང་འདྲ་ལུང་ཕྱོགས་དང་རྒྱལ་སྤྱི་གི་ནང་ལུ་འབད་རུང་ཀོ་བིཌ་དང་བརྟེན་པའི་གི་སྤྱིར་བཏང་གི་ཏེ་འདི་དག་གི་དུས་སྟོན་གྱི་ཏེ་གནས་སྟངས་དང་སྙན་ཞུ་ཅིག་མི་མང་ལུ་གསུང་དང་ཞུ་ནི་ལགས། ལགས། ལགས་ལགས། ད་འབྲུག་རྒྱང་བསྒྲགས་དང་དེ་ནང་རྒྱང་བསྒྲགས་ཏེ་གཟིགས་བཞུགས་མི་དང་ཏེ་རྒྱང་བསྒྲགས་རེ་ཌི་ཡོ་ཉན་གསན་བཞུགས་མི་ང་བཅས་ར་འབྲུག་པའི་མི་སེར་འབྲུག་ནང་འཁོད་ནང་བཞུགས་མི་ཏེ་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་འདི་ཚུ་དང་ཏེ་གོངམ་བསོད་ནམས་ཅན་འདི་ཚུ་ག་ར་ལུ་ཏེ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་མ་པ་ད་ལྟོ་ཁྱོད་ར་གིས་གསུང་གནང་དོ་བཟུམ་སྦེ་ར་ཨིན་མས། རྒྱལ་ཁབ་འདི་གནས་སྟངས་ཨ་ཙི་ཙི་སྟབས་མ་བདེ་ཁག་ཁ་གི་ས་གོ་ནང་ལས་ཕར་འགྱོ་འབདཝ་ད་ལུ་ད་མི་སེར་ག་ར་ལུ་དྲག་ཞན་ཆེ་ཆུང་མེད་པར་ག་ར་ལུ་ཏེ་སྟབས་མ་བདེཝ་སྦོམ་ཐོན་དོ་ཡི་ཟེར་ཏེ་ང་བཅས་ར་གིས་ལེགས་ཤོམ་སྦེ་ཤེས་ཡི་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་ཤེས་པའི་ལས་ཤེས་པའི་ཁ་ལས་ད་རུང་ཏེ་ཉིནམ་གཅིག་ཉིནམ་གཅིག་ས་གོ་འདི་དོག་སུ་དོག་སུ་ཉེན་ཁ་འདི་ལྕི་སུ་ལྕི་སུ་སྦེ་ཏེ་འོང་མཐོངམ་ལས་ཏེ་ང་ར་ལྟ་བུ་ན་བུ་ཞུ་དོ་བཟུམ་སྦེ་ཏེ་ད་དུས་ཚོད་ཡོདཔ་དང་མེད་པའི་ཁྱད་པར་འདི་རྩ་ལས་མེན་ལགས། ཏེ་ཁག་ཆེ་ཆུང་གི་ཁྱད་པར་ཨིན་ཟེར་ཞུ་ནི་སྦེ། ད་ཁག་ཆེ་མཐོང་པ་ཅིན་ཏེ་དུས་ཚོད་ཡོདཔ་དང་མེདཔ་འདྲོག་ཚིག་ཡོདཔ་དང་མེདཔ་ཤེསཔ་མཐོངམ་ཡོདཔ་དང་མེདཔ་གུ་བཀལ་ཏེ་བཞག་སྟེ་མི་བཏུབ་པས་ཟེར་འབད་ནི་འདི་གིས་ཏེ་ཁག་ཆེཝ་ད་ཆེཝ་ད་ཏེ་ང་བཅས་ཆ་ཁྱབ་གོ་ས་ཡི་ས་ཡི་ཏེ་མི་སེར་དམངས་ལུ་གོ་བརྡ་སྤྲོད་ཅིག་ཕུལ་གེ་ཟེར་དེ་སྦེ་ཏེ་ལཱ་འགོ་ཡང་དེ་སྦེ་འབད། ཏེ་ད་ལྟོ་ཁྱོད་ར་གིས་དེ་སྦེ་གསུང་གནང་དེས་ལགས། ཏེ་མ་པ་ད་རེས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་གནམ་མེད་ས་མེད་སྟབས་མ་བདེཝ་ཁ་ཙ་དང་ད་རེས་བར་ན་འགྱུར་བ་སྦོམ་སྦེ་འགྱོ་ཡི་ག་ཟེར་བ་ཅིན་མ་འགྱོ་ཟེར་ཞུ་ནི་སྦེ། ཏེ་ད་ཉེན་ཁ་འདི་ལྕི་སུ་ཡར་སོ་ཡི་ག་ཟེར་བ་ཅིན་ཐད་རི་བ་རི་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ཏེ་མང་ཤོས་ཀྱིས་ར་ཏེ་དང་ཅ་ནད་གཞི་འདི་ང་བཅས་ར་ད་ཀོ་རན་ཊིན་ཟེར་སླབ་མི་ཟུར་བཞག་གི་ནང་ལས་ཕྱི་ལས་ཐོན་མི་གི་ས་གོ་འདི་ཕུན་ཚོགས་གླིང་སྦེ་ཏེ་འགྲོ་འགྲུལ་མང་ཤོས་ཅིག་ཕུན་ཚོགས་གླིང་དང་ཐིམ་ཕུག་འཐབ་སྦེ་འབད་ནི་འདི་གིས་ཏེ་ས་གོ་ཐིམ་ཕུག་དང་ཕུན་ཚོགས་གླིང་རྐྱངམ་ཅིག་ཨིནམ་འདྲས་ཟེར་གྱི་ཏེ་དེ་སྦེ་ཞུ་བ་བཀོད་མི་རེ་རེ་གཉིས་ཀྱིས་དང་དོགས་པ་ཟ་མི་རེ་རེ་གཉིས་གཉིས་ཐོན་མས། ཉེན་ཁ་འདི་རྫོང་ཁག་21 རྒེད་འོག་205 ནང་ཁྱབ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ག་ར་ཐུགས་ཚ་གྱང་གནམ་མེད་ས་མེད་ད་ནམ་ཡང་མ་འདྲན་མི་གི་ཐུགས་ཚ་གྱང་ཅིག་བཞེས་ནི་གི་ཏེ་དུས་ལུ་བབ་ཅི་ཟེར་ཞུ་ནི་སྦེ། ད་གནས་ཚུལ་བཟུམ་སྦེ་ཞུ་བ་ཅིན་ང་བཅས་ར་དང་ཅ་ཉིནམ་དང་པ་མར་ཕུན་ཚོགས་གླིང་ལུ་ཐོན་མི་གི་ན་གཞོན་ང་བཅས་ར་དོ་ཕར་བཀལ་ཕར་བཀལ་ཚུར་བཀལ་འབད་མི་གི་ན་གཞོན་འདི་གིས་ས་གོ་ནང་ལས་སྦེ་ཐོན། དེ་ལས་སྦེ་ཕྱི་ཁར་ཐོན་འགྱོ། ཁོང་དང་ཕྱད་མི་གི་མི་འདི་ཚུ་ག་ར་ཞིབ་འཚོལ་འབད། ཏེ་ཧ་ལམ་ཏེ་ཁོང་གིས་སྦེ་ཕྱི་ཁར་ཐོན་འགྱོ། ཏེ་ང་བཅས་ར་གི་ས་གོ་གཞན་ཁ་ལས་ཕར་ཐོན་མི་གི་མི་ངོམ་འདི་ཚུ་གཅིག་ཁར་འབྲེལ་བ་འཐབ་མི་ག་ར་འབདཝ་ད་ཧ་ལམ་ང་བཅས་ཀྱི་མི་900 དེ་ཅིག་ཐད་ཀར་དུ་ནད་གཞི་ཡོད་མི་དང་གཅིག་ཁར་ལག་ལེན་འཐབ་སྦེ་ཏེ་ངོས་ལེན་ནང་དེ་སྦེ་ཐོན་ཡི་ཟེར་ཞུ་ནི་སྦེ། ཏེ་ང་བཅས་ཀྱིས་ སྔོན་མ་སྔོན་མ་འབད་བ་ཅིན་མི་250དེ་ཅིག་ལས་བརྒལ་མ་ཐོན། དེ་འབདཝ་ད་ལུ་ནད་གཞི་ཡོད་མི་གཅིག་ཐོནམ་ཅིག་དེ་དང་འབྲེལ་བ་འཐབ་མི་མི་100ཁ་སྐོར་ཅིག་ཐོན་འོང་མས། ད་རུང་ནད་གཞི་ཡོད་མི་གཉིས་ཐོནམ་ཅིག་དེ་དང་འབྲེལ་བ་འཐབ་མི་མི་100ཁ་སྐོར་ཅིག་ཐོན་འབདཝ་ད་ད་ཡོདཔ་ཅིག་ཧ་ལམ་ནད་གཞི་ཡོད་མི་དང་ཐད་རི་བ་རི་འབྲེལ་བ་འཐབ་འཐབ་ར་ཏེ་མི་900དེ་ཅིག་ཐོན་ཡི་ཟེར་ཞུ་ནི་སྦེ། ད་ཨ་ནི་གི་གྲས་ལས་ནད་གཞི་ཡོད་མི་དང་གཅིག་ཁར་འབྲེལ་བ་འཐབ་མི་གི་གྲས་ལས་ཏེ་གཉིས་དེ་ཅིག་ཕར་སྤ་རོ་ཡར་སོངམ་བཟུམ་སྦེ་མཐོང་སྦེ་ཏེ་ང་བཅས་ཀྱིས་སྤ་རོ་ཚུན་ཚོད་ད་ཕར་ལུ་ཞིབ་འཚོལ་རྐྱབ་འབདཝ་ད་ལུ་ཨ་ནཱ་སྤ་རོ་འགྱོ་མི་གཉིས་གུ་ནད་གཞི་ཡོདཔ་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནད་གཞི་ཡོད་མི་སྤ་རོ་ལས་ཐོན་མི་གཉིས་གུ་འདི་ནད་གཞི་གཞན་མི་ལས་ཐོབ་ཐོབཔ་ཨིན་མས། ད་ཁོང་གིས་ག་དང་ག་ལུ་མ་བསྐྱལ་ག་གཞན་མི་ལུ་མ་བསྐྱལ་ག་ཟེར་གྱི་དོགས་པ་ཟ་སྟེ་གིས་སྦེ་ད་རུང་ང་བཅས་ཀྱི་གསོ་བའི་མཁས་མཆོག་ཚུ་གིས་མར་ལུ་ཉིན་དུ་མེད་པར་ད་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ཏེ་ང་བཅས་ར་ག་ར་གིས་སྨོན་ལམ་ཅིག་ལེགས་ཤོམ་སྦེ་བཏབ་སྟེ་གིས་སྦེ་ཏེ་དེ་གིས་གཞན་ཁར་ལུ་མ་སྤེལ་བར་སྡོད་བཅུག་སྨ་རེ་ཟེར་གྱི་སྨོན་ལམ་གནང་དགོ་ཟེར་ཞུ་ནི་སྦེ། ཏེ་སྤ་རོ་ལུ་སྡོད་མི་འདི་ཚུ་གིས་ཏེ་ང་བཅས་ར་ག་ར་གིས་མ་པ་མི་སེར་ག་ར་གིས་ཤེས། ཨིན་རུང་ང་ར་ཏེ་བསམ་རྫོགས་ནི་གི་དོན་ལུ་ཏེ་ད་ཁོང་གིས་སེམས་ཟོགཔ་མནོ་སྟེ་གིས་སྦེ་ནད་གཞི་འདི་ལེན་མ་སོང་སོངམ་མེན་མས་ཟེར་ཞུ་ནི་སྦེ། རོགས་ལཱ་ཡོད། ཏེ་ལྟ་བུ་ན་བུ་ང་བཅས་ར་ག་ར་ཏེ་ཚོང་གི་དོན་ལུ་རང་གི་གཉེན་ཉེཝ་ཕྱད་ནི་གི་དོན་ལུ་ཏེ་ཕར་དང་ཚུར་འགྲོ་འགྲུལ་འབདཝ་འབད་ས་ཨིན་ལགས། ཁོང་གིས་ད་ཨ་ནི་སྦེ་འགྲོ་འགྲུལ་འབད་ཏེ་ཁོང་རའི་མི་ངོམ་ཕྱད་དགོཔ་ཚུ་དང་གཅིག་ཁར་ཕྱད་པ་ལུ་ཏེ་ནད་གཞི་ཡོདཔ་ཨིནམ་འདི་མ་ཤེས་པས། ཏེ་ཁོང་གིས་ནད་གཞི་འདི་ཐོབ། ཁོང་ར་ནད་གཞི་འདི་ཐོབ་ཨིནམ་འདི་མ་ཤེས་པས། ཏེ་ཁོང་རའི་ལྟ་བུ་ན་བུ་གི་ལཱ་འདི་ཨ་རྟག་བཟུམ་སྦེ་ར་འབད་དེ་སྡོདཔ་འོང་ལགས། ད་ཨ་ནི་འབདཝ་ད་ད་ལྟོ་ཏེ་ང་བཅས་རའི་གསོ་བའི་མཁས་མཆོག་ཚུ་གིས་ཁོང་དང་གཅིག་ཁར་ཁོང་ར་འདི་ཏེ་ཉེན་ཁ་མེད་ལགས། ད་ང་བཅས་ཀྱི་ཟུར་བཞག་ནང་ལུ་འཐུ་ཡི་ཟེར་ལེན་ནི་མེན་ན། ཟུར་བཞག་ནང་འཐུ་བཞག་སྦེ་ད་ཁོང་དང་གཅིག་ཁར་འབྲེལ་བ་འཐབ། ས་གོ་ག་ཏེ་སོང་ཡི་ག་ཏེ་འཛོམས་འདུ་རུག་རུག་ག་ཏེ་འབད་ཡི་ག་མི་ག་དང་ཕྱད་ཅི་ག་ཡོདཔ་ཅིག་ཧ་ལམ་སླབ་པའི་སྒང་ལས་ང་བཅས་ཀྱིས་གཅིག་གིས་གཉིས་དྲུད་གཉིས་ཀྱིས་གསུམ་དྲུད་སྦེ་འབདཝ་ད་ཏེ་ནངས་པ་གནངས་ཚེ་དེ་ཅིག་ལས་སྤ་རོ་ལས་ཏེ་མི་ལྔ་ལྔ་དྲུག་དྲུག་10 11སྦེ་ནད་གཞི་ཡོད་མི་ཐོན་ག་ཟེར་ཚ་གྱང་ཅིག་ཨ་ནི་སྦེ་ཡོད་ཡོད་ཟེར་ཞུ་ནི་སྦེ། དེ་ལས་ང་བཅས་ཀྱི་མདང་ཞག་མར་ཕུན་ཚོགས་གླིང་ལུ་ནད་གཞི་ཡོད་མི་གི་གྲས་ལས་ཏེ་ནི་མི་ཡོདཔ་ཅིག་ཧ་ལམ་900དེ་ཅིག་ཏེ་བདའ་ཟུན་ཅི་ཟེར། ཨ་ནི་900གི་གྲས་ལས་མི་100ཁ་སྐོར་ཅིག་མི་99ང་བཅས་ཐིམ་ཕུག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ལྷ་པ་ཨ་ནི་ཚུ་འདི་ང་བཅས་ཀྱིས་ག་ར་ཏེ་ངོས་ལེན་འབད་ཁོང་དང་གཅིག་ཁར་དྲི་བ་དྲིས་ལན་འབད་ལ་ལུ་ཞིབ་དཔྱད་རྐྱབ་དོ་ལགས། ཡོདཔ་ཅིག་མི་ཁལ་གསུམ་དེ་ཅིག་མི་100ལས་ཁལ་གསུམ་དེ་ཅིག་འདི་ཞིབ་དཔྱད་རྐྱབ་ད་ལུ་ནད་གཞི་མེདཔ་སྦེ་ཐོན་ཡི་ཟེར་ཞུ་ནི་སྦེ། གཅིག་གཉིས་ཅིག་ཉེན་ཁ་ཆུང་ཀུ་རེ་ཡོདཔ་སྦེ་ཐོན་ཡི་ལགས། ད་རུང་ནཱ་ལས་ང་བཅས་མི་40དེ་ཅིག་ཏེ་ཞིབ་དཔྱད་ནང་ལུ་དོགས་པ་རེ་ཐོན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་ཞིབ་འཚོལ་ཐེབས་སྦེ་འབད་ག་ཨིན་ཟེར་ཞུ་ནི་སྦེ་ལགས། ཀོན་ཕོམ་འབད་ག་ཨིན་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་མི་100འདི་ཕུན་ཚོགས་གླིང་ནད་གཞི་ཡོད་མི་དང་གཅིག་ཁར་འབྲེལ་བ་འཐབ་མི་འདི་ཚུ་ཨིན་ལགས། ད་ཁོང་དང་གཅིག་ཁར་འབྲེལ་བ་འཐབ་མི་འབད་བ་ཅིན་ང་བཅས་ར་ཐིམ་ཕུག་གི་མི་ག་ར་ཡོདཔ་ཅིག་ཧ་ལམ་ཅིག་ང་གིས་འབད་བ་ཅིན་འབྲེལ་བ་འཐབ་འཐབ་འོང་ཟེར་ཨིན་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཀྱིས་ཞིབ་དཔྱད་འདི་གཅིག་གིས་གཉིས་དྲུད་གཉིས་ཀྱིས་གསུམ་དྲུད་པའི་སྒང་ལས་ཉེན་ཁ་གནམ་མེད་ས་མེད་ཅིག་ཚུ་སྦེ་ཐོན་ཡར་སོ་ཡི་ཟེར་ཞུ་ནི་སྦེ། ལན་གཅིག་འདི་ང་བཅས་ཀྱིས་ད་ཕུན་ཚོགས་གླིང་ལུ་ནད་གཞི་ཡོད་མི་འདི་ལེ་ཤ་འདུག། ད་ཁ་ཙ་ཚུན་ཚོད་འབདཝ་ད་ང་བཅས་ཀྱིས་མར་ཞིབ་འཚོལ་ཕུན་ཚོགས་གླིང་སྡོད་མི་མི་ག་ར་ཞིབ་དཔྱད་རྐྱབ་ནི་གི་ལས་རིམ་སྒྲིག། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྟེ་གིས་སྦེ་ཏེ་ཁ་ཉིནམ་འགོ་བཙུགས་ཁ་ཉིནམ་1200དེ་ཅིག་ང་བཅས་ཀྱིས་ཏེ་ད་ཞིབ་དཔྱད་རྐྱབ་ཚར་ཡི་ལགས། ཏེ་གྲུབ་འབྲས་ཐོན་ཡི། ཏེ་ང་བཅས་ཁ་ཙ་ལུ་སྙན་མི་ཞུ་ཡི། དེ་གི་གྲས་ལས་བཞི་ནད་གཞི་ཡོདཔ་སྦེ་ཐོན་ཡི་ཟེར་ཞུ་ནི་སྦེ། ད་ཁ་ཙ་ཁ་ཉིནམ་རྐྱབ་མི་ཚུ་ལགས། ཏེ་ཁ་ཙ་འབད་བ་ཅིན་ང་བཅས་མི་ཡོདཔ་ཅིག་ཧ་ལམ་2300དེ་ཅིག་ང་བཅས་ཀྱིས་ད་ཨ་ནི་ཞིབ་དཔྱད་ཀྱི་རྐྱབ་ཚར་ཡི་ལགས། ད་གྲུབ་འབྲས་འདི་ད་ལྟོ་ཁོང་མར་སྟོན་མི་ག་ཨིན་ཟེར་ཞུ་ནི་སྦེ། ཏེ་ལཱ་འབད་ག་ཨིན་ལགས། ད་ཨ་ནི་ང་བཅས་མར་ལུ་ལཱ་འབདཝ་ད་མི་ཤིན་རེ་རེ་གིས་ཐེངས་པ་རེ་ནང་ལུ་མི་100ཁ་སྐོར་རེ་གིས་འབད་མི་ཚར་བས་ལགས། ད་ཨ་ནི་འབད་ནི་གིས་ཏེ་གོ་རིམ་སྒྲིག་སྟེ་གིས་སྦེ་འབད་དོ་ལགས། ད་ཨ་ནི་ཡང་ད་རིས་ནུབ་ཕྱེད་དེ་ཅིག་ལས་ཏེ་ང་བཅས་ཡང་ནངས་པ་དྲོ་པ་ནངས་པ་དྲོ་པ་འདི་ཐད་རི་བ་རི་ཨ་ནི་ཏེ་མི་ཏེ་2300གི་གྲས་ལས་ག་དེམ་ཅིག་དེ་ཅིག་ཏེ་ཉེན་ཁ་ཐོན་འོང་ག་འདི་ཤེས་ལགས། ད་ཨ་ནི་ང་བཅས་ཀྱིས་ཏེ་ཐོནམ་ཅིག་ར་ང་བཅས་ཀྱིས་ནཱ་དམངས་ཁར་ཞུ་འོང་ཟེར་ཞུ་ནི་སྦེ། ད་ཨ་ནི་ཕུན་ཚོགས་གླིང་ལུ་མི་ཡོདཔ་ཅིག་ནད་གཞི་ཡོད་མི་ར་མདང་ཞག་ལས་འགོ་བཙུགས་ཏེ་ད་རིས་ཚུན་ཚོད་འབདཝ་ད་མི་24ཐོན་ཅི་ལགས། ཁོང་དང་གཅིག་ཁར་འབྲེལ་བ་འཐབ་མི་མི་900དེ་ཅིག་ཐོན་ཅི། ཨ་ནི་དང་གཅིག་ཁར་འབྲེལ་བ་འཐབ་མི་900གི་གྲངས་ལས་100ཁ་སྐོར་ཅིག་མི་99ཐིམ་ཕུག་ར་ཡོད་ཡོད་ཞུ་ནི་སྦེ། ཨ་ནི་སྦེ་ང་བཅས་ཀྱིས་ད་འགྲོ་འགྲུལ་ག་འབད་ག་ག་དང་མི་ག་དང་ག་ཕྱད་ཅི་ག་ཏེ་ང་བཅས་ར་དྲི་བ་ཅིན་དང་ཕུ་ཏེ་ཡོདཔ་ཅིག་ཁ་ཙ་ག་དང་ག་ཕྱད་ཅི་ག་ཤེས་མི་ཚུགས་ནི་འོང་ལགས། ད་ཨིན་རུང་ཏེ་ང་བཅས་ར་གི་ནང་ལུ་ད་ནད་གཞི་འདི་འོངམ་ལས་ལཱ་འབད་ཐངས་ར་དེ་སྦེ་འབད་དགོ་པས་ཟེར། ཏེ་ང་བཅས་ར་གསོ་བའི་ལྷན་ཁག་ནང་མཁས་མཆོག་ཡང་ལེ་ཤ་ཡོད། ཏེ་བློན་པོ་བདེ་ཆེན་དབང་མོ་རའི་ཧོངས་ལས་སྦེ་ཏེ་ད་ང་བཅས་དབྱིན་ཟླ་གཉིས་པ་ནང་ལས་ར་ཡར་རྒྱ་ནག་ལུ་ནད་གཞི་འདི་ཐོན་མི་སྒང་ལས་ར་ནཱ་ལུ་ཏེ་ཨ་ནི་ཀོན་ཊེཀཊ་ཊེ་སིང་ཟེར་ང་བཅས་ཀྱིས་ནད་གཞི་ཅིག་ཐོབ་ཅི་བ་ཅིན་དེ་གིས་སྦེ་ག་ཏེ་ཐོན་འོང་ག་གི་སྒྲིག་གཞི་འདི་ཚུ་ག་ར་བཟོ། ལན་ནད་གཞི་དང་པ་ཐོན་མི་གི་མ་ཐོན་མི་ལས་ར་ང་བཅས་མི་དབང་མངའ་བདག་རིན་པོ་ཆེ་ལུ་སྙན་ཕུལ་ཚར་གཉིས་གསུམ་ཅིག་ཕབ། ཏེ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྦེ་སྡོད་པའི་སྐབས་ལུ་ར་ཏེ་ཨ་ནི་ཕྱི་གླིངཔ་གི་ཨཔ་འདི་ནད་གཞི་ཡོདཔ་སྦེ་མཐོང་ཞིནམ་ལས་འགོ་བཙུགས་མི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཡོདཔ་ཅིག་ཧ་ལམ་ཅིག་ཏེ་གསོ་བའི་ལྷན་ཁག་ནང་གི་ལས་རོགསཔ་ཅིག་བཟུམ་སྦེ་ར་ཉིནམ་ད་རིས་ནངས་པ་མེད་པར་ཕྱག་ལཱ་མཛད། ཏེ་དེ་རུ་ཐུགས་ལུ་དོགས་པ་ཡོད་མི་འདི་ཚུ་ག་ར་བཅོ་ཁ་རྐྱབ་གནང་སྦེ་ད་སྒྲིག་གཞི་སྒྲིང་སྒྲི་བཟོ་ཚར་འདི་གིས་ཅིག་ཐོནམ་ཅིག་ང་བཅས་ཀྱིས་ཧ་ལམ་ཅིག་ ཏེ་ག་ར་བདའ་ཚུགས་མས་ཟེར་ཞུ་ནི་སྦེ། ལ་ལུ་ཅིག་ལཱ་ཁག་འདུག་མནོ་བ་ཅིན་ཏེ་ང་བཅས་ར་གི་མཁས་མཆོག་མ་ཞིབ་འཚོལ་གྱི་མཁས་མཆོག་ཁྲིམས་སྲུང་འགག་སྡེ་ནང་ག་དེམ་ཅིག་ཡོད་ཁྱོད་ར་གིས་མཁྱེན་ལགས། ད་དཔེ་འབད་བ་ཅིན་མདང་ཅིག་ང་བཅས་མར་དགེ་ལེགས་ཕུག་སྡོད་མི་གི་ཨམ་འདི་ཏེ་ཕར་སྤོ་རོ་ལས་ཐིམ་ཕུག་འོང་མི་གི་འགྲུལ་འཁོར་ཊེག་སི་འདི་ག་གིས་མི་ཤེས་པས་ལགས། དོ་རུང་རུང་མར་ཁྲིམས་སྲུང་འགག་སྡེ་གི་མཁས་མཆོག་ཚུ་གིས་བདུན་ཕྲག་གཅིག་གི་ཞག་བརྒྱད་དེ་ཅིག་ནང་འཁོད་ནང་ཁོང་གི་ཊེག་སི་གི་གླ་འཁོར་འདི་ག་ཨིན་ན་དེད་གཡོགཔ་འདི་ག་ཨིན་ན་དེ་ནང་མི་མོ་དང་གཅིག་ཁར་འགྱོ་མི་ངོ་མ་ཤེས་པའི་གི་མི་ང་བཅས་ཀྱིས་བདའ་ཚུགས་ཅི་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་ད་བློ་བདེ་མི་འདི་ལས་ཕྱི་ཏོག་ལྟ་བ་ཅིན་འདི་ཏེ་གནམ་མེད་ས་མེད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་སྦེ། ནད་གཞི་འདི་ང་བཅས་ར་ག་ར་གིས་ཏེ་མཁྱེན་ས་མས། བཀག་ར་མ་ཚུགས་པའི་ནད་གཞི་ཅིག་མས། བཀག་མ་ཚུགས་པའི་ནད་གཞི་འདི་ཐོན་མི་མཐའ་མ་ལུ་ཡོདཔ་ཅིག་ཧ་ལམ་ཅིག་ད་མི་སེར་གྱིས་གོ་བ་བརྡ་སྤྲོད་ལེགས་ཤོམ་སྦེ་མཁྱེན་མས། སྒྲིག་གཞི་འདི་ཚུ་ལེགས་ཤོམ་སྦེ་མཁྱེན་མས། འབད་ཆོགཔ་མ་ཆོགཔ་འདི་ཚུ་ལེགས་ཤོམ་སྦེ་མཁྱེན་མས། ད་ཁྱིམ་ནང་སྡོད་ན་ཟེར་བ་ཅིན་ག་གིས་ཕྱི་མ་ཐོནམ་སྟབས་མ་བདེཝ་ཡོད་ཟེར་འདི་ཏེ་དཔོན་གྱིས་ལེགས་ཤོམ་སྦེ་ར་མཁྱེན། ཏེ་གཞུང་གིས་ཤེས་ཡི་ཟེར་ཞུ་ནི་སྦེ། ཨིན་རུང་ད་སྟབས་མ་བདེཝ་འདི་ཚུ་ག་ར་རང་དང་གཅིག་ཁར་བཞག་སྟེ་གིས་སྦེ་ཏེ་ཕྱི་ཁར་མ་ཐོནམ་མི་11་ར་མ་ཐོནམ་སྡོད་མི་ཡོད་ལགས། ལཱ་འབད་མི་འདི་ཚུ་འདི་ཐོན་ར་ཐོན་དགོ་པས། ད་ཨ་ནི་སྦེ་འགྲོ་འགྲུལ་བཀག་དམ་གྱི་ལས་རིམ་འདི་ཧིང་སངས་ས་སྦེ་འབྲེལ་བ་འཐབ་འཐབ་ང་གིས་འབད་བ་ཅིན་འཛམ་གླིང་ནང་དེ་སྦེ་མི་འོང་ཟེར་མནོ་ཡི་ལགས། ད་ཨ་ནི་འབདཝ་ལས་བརྟེན་ད་ཨ་ནི་ཚུ་ག་ར་ཤེས་འབདཝ་ད་ཏེ་ད་ཅི་ཞུ་དོ་བཟུམ་སྦེ་མི་ངོམ་ཕུན་ཚོགས་གླིང་ལུ་ནད་གཞི་ཡོད་མི་24་ཐོན་མི་དང་ཅིག་འབྲེལ་བ་འཐབ་མི་མི་900་དེ་ཅིག་གི་གྲས་ལས་མི་99་ཐིམ་ཕུག་ལུ་ཡོད་ཞུ་ནི་མས། ཞིབ་དཔྱད་རྐྱབ་པའི་སྒང་ཨིན་ཟེར། ཞིབ་དཔྱད་རྐྱབ་སྟེ་གིས་སྦེ་ནད་གཞི་མེདཔ་སྦེ་ཐོན་སོང་པ་ཅིན་ང་བཅས་གོ་བ་བརྡ་སྤྲོད་འབད་འོང་ལགས། ང་བཅས་ར་ག་ར་བློ་བདེ་དགོ་ཟེར་ཞུ་ནི་སྦེ། ནད་གཞི་ཡོདཔ་སྦེ་ཐོན་སོང་པ་ཅིན་ཧིང་སྐལ་ར་བློ་བདེ་དགོ་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ནད་གཞི་འདི་འདུག་ལོ། དེ་འབདཝ་ད་ང་བཅས་རའི་བཟའ་ས་དེ་གམ་དང་གཅིག་ཁར་ཁྱིམ་ནང་ར་སྡོད་ད་ཡི། ཕྱི་མ་སོང་། ང་ནད་གཞི་འདི་མ་ཐོབ་ཟེར། ནད་གཞི་ཡོད་མི་འདི་ང་བཅས་གསོ་བའི་མཁས་མཆོག་ཚུ་གིས་ངོས་ལེན་འབད་འབད་ཏེ་ཨའི་སོ་ལེ་ཤཱན་ཟེར་ཟུར་བཞག་དགོ་མི་ས་གོ་ནང་བཙུགས་དོ་བ་ལགས། ད་ཨ་ནི་འབད་ནི་འདི་ང་བཅས་ཧིང་སངས་ས་བཟོ་དོ་ཞུ་ནི་སྦེ། དེ་ལས་ཁ་ཙ་ང་བཅས་ཀྱིས་ད་ཕུན་ཚོགས་གླིང་ལུ་དབྱིན་ཟླ་8་པའི་གི་དབྱིན་ཚེས་1་ལས་མར་འགྱོ་སྦེ་ལོག་ལོགཔ་ཡོད་རུང་མར་ལས་ནཱ་ལུ་འོངམ་ཡོད་རུང་རྫོང་ཁག་21་ག་ཏེ་ར་ཨིན་རུང་ད་ཨ་ནི་ང་བཅས་ཀྱིས་ཞིབ་དཔྱད་ཅིག་རྐྱབ་ཕུལ་གེ། དོགས་པ་ཟ་དགོ་པ་ཅིན་དང་པ་ར་ཁོང་ལས་སྦེ་ཟ་དགོ་པས་ཟེར། ཉེན་ཁ་ཅིག་གི་ས་གོ་ནང་ལས་སྦེ་ཏེ་འགྲོ་འགྲུལ་འབད་འབདཝ་འབད་ནི་འདི་གིས་ཟེརཝ་ད་ལུ་ཁ་ཙ་དང་ད་རེས་ཀྱི་བར་ན་ར་ང་བཅས་ར་ཡོདཔ་ཅིག་ཧ་ལམ་མི་1670་དེ་ཅིག་མི་1673་ལགས། ཨ་ནི་ཅིག་གིས་ཏེ་ང་བཅས་བརྒྱུད་འཕྲིན་ཨང་གྲངས་1023་ནང་ལུ་ང་ཡང་ཏེ་དབྱིན་ཟླ་8་པའི་དབྱིན་ཚེས་1་ལས་ཕུན་ཚོགས་གླིང་སོང་ཡི་ཟེར། ཏེ་ང་ཨ་ནི་དོགས་པ་ཅིག་ཞིབ་དཔྱད་ཅིག་ཡོད་པ་ཅིན་ང་ལུ་ཡང་གནང་ད་ཟེར་ཏེ་ང་བཅས་ལུ་ཞུ་བ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ང་བཅས་ཀྱིས་ད་1670་དེ་ཅིག་ལས་ཏེ་རྫོང་ཁག་ལྷུན་རྩེ་དང་མགར་ས་ལས་བརྒྱུད་འཕྲིན་འོང་མི་ཅིག་མེད་ལགས། ཨ་ནི་རྫོང་ཁག་18་ནང་ལུ་ཕུན་ཚོགས་གླིང་དང་གཅིག་ཁར་ལུ་འདས་པའི་གི་བདུན་ཕྲག་གཉིས་ནང་ལུ་འགྲོ་འགྲུལ་འབད་འབདཝ་འདུག་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་འདི་ཆུང་སུ་ཅིག་སྦེ་ཕུན་ཚོགས་གླིང་ལུ་ཚོང་གི་ལམ་ངོ་མ་ཏེ་དཔལ་འབྱོར་གྱི་གནས་སྟངས་དགོཔ་ཆེ་སུ་ངོ་མ་ཅིག་ཕུན་ཚོགས་གླིང་འབད་ནི་འདི་གིས་མི་རློབས་ཨ་ནེམ་ཅིག་འབྲེལ་བ་འཐབ་མས་ཟེར་ཞུ་ནི་སྦེ། ང་བཅས་འདི་ད་ཐིམ་ཕུག་རྐྱངམ་ཅིག་ར་ཨིན་མས་ལོ་ཕུན་ཚོགས་གླིང་རྐྱངམ་ཅིག་ལུ་ཨིན་མས་ཟེར་ཞུ་ནི་རྩ་ལས་མེན་མས་ལགས། ད་ཨ་ནི་ལས་ང་བཅས་ཀྱིས་རྒེད་འོག་རྒེད་འོག་སྦེ་དབྱེ་བ་ཕྱེ་སྟེ་ཡོད། མ་གཞི་ཞུ་དགོཔ་མིན་ནུག། ཏེ་ལྷུན་རྩེ་དང་མགར་ས་མ་གཏོགས་ཅིག་རྫོང་ཁག་18་ནང་ལས་ཏེ་ང་བཅས་ར་དབྱིན་ཟླ་8་པའི་དབྱིན་ཚེས་1་ལས་འགོ་བཙུགས་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འགྲོ་འགྲུལ་འབད་འབདཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། 1672་ཀྱི་གྲས་ལས་མི་890་དེ་ཅིག་མི་900་ལང་མ་ལང་ཅིག་མི་ཕྱེད་དེ་ཨ་ནི་མར་འགྱོ་མི་གི་གྲས་ལས་ཕྱེད་ཀ་དེ་ཅིག་འདི་ཐིམ་ཕུག་ལུ་ཨིན་མས་ལགས། ད་ཅི་ང་གིས་ཞུ་མི་100་འདི་ནད་གཞི་ཡོད་མི་དང་གཅིག་ཁར་འབྲེལ་བ་འཐབ་མི་ཨིན་ལགས། ད་དེ་ལས་མ་རྩིས་པར་དབྱིན་ཟླ་8་པའི་དབྱིན་ཚེས་1་ལས་འགོ་བཙུགས་ཏེ་གིས་སྦེ་ཕུན་ཚོགས་གླིང་བྱོན་མི་དང་ཕུན་ཚོགས་གླིང་ལས་འོང་མི་གི་གྲངས་སུ་བརྩི་བ་ཅིན་མི་900་ལང་མ་ལང་ཅིག་ཐིམ་ཕུག་ར་ཡོད་ཟེར་ཞུ་ནི་སྦེ། ད་ཨ་ནི་སྦེ་སྡོདཔ་ད་ང་བཅས་ཀྱིས་ཐིམ་ཕུག་འདི་ནད་གཞི་མིན་ནུག་ཟེར་ག་དེ་སྦེ་བརྩི་ནི་ཨིན་ཟེར། ཨ་ནི་མི་དབང་མངའ་བདག་རིན་པོ་ཆེ་ཐུགས་ཚ་གྱང་སྦོམ་བཞེས་ཏེ་གིས་སྦེ་ད་ཨ་ནི་ཐིམ་ཕུག་ལུ་མི་རློབས་འབད་བ་ཅིན་ཏེ་མི་103000་ལྷགཔ་ཅིག་འདུག། ད་ཨ་ནི་འདི་ལྟ་མ་ནད་གཞི་ཐོབ་ཆེ་བ་ཅིན་ཏེ་དེ་གིས་འདི་ལྟ་མ་ང་བཅས་སྨན་ཁང་ནང་ནདཔ་མ་ཤོངམ་དུར་ཁྲོད་ལུ་ཕུངམ་མ་ཤོར་བར་ཡར་འོང་ཟེར་མི་འདི་ཐད་རི་བ་རི་འབད་ནི་མས་ཟེར། ད་ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་ཁ་ཙ་ཡང་ཁྱབ་བསྒྲགས་འབད། ཏེ་དཔོན་གྱིས་མཁས་མཆོག་དག་པ་ཅིག་ལུ་བཀའ་གནང་། མཁས་མཆོག་ཚུ་གིས་སྦེ་ང་བཅས་ར་ཐིམ་ཕུག་གི་ཁྲོམ་འདི་དང་ཉེ་འདབས་ལུ་ཡོད་མི་ས་གོ་འདི་ཚུ་ཛོན་ཟེར་ཏེ་ས་གོ་ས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 ྦེ་ས་གོ་25་དེ་ཅིག་སྦེ་དབྱེ་བ་ཕྱེ། ཨ་ནི་དབྱེ་བ་ཕྱེ་ཚརཝ་ད་ཨ་ནི་ས་གོ་ནང་ལུ་ཏེ་ང་བཅས་ར་བཟའ་འཐུང་གི་ཉོ་ཚོང་རྐྱབ་ས་ས་གོ་ཅིག། དེ་ལས་སྨན་ཉོ་ས་ས་གོ་ཅིག། ཆང་དང་ཏམ་ཁུ་ཉོ་ས་ས་གོ་ཅིག། ཤ་དང་མར་དར་ཚིལ་ཉོ་ས་ས་གོ་ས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 ྦེ་བཏོན་སྦེ་ཏེ་མི་ངོམ་ཁོ་ར་ཀཱཌ་འདི་བཏགས་སྦེ་ཕྱི་ཁར་འགྱོ་ནི་གི་ལས་རིམ་ཅིག་ཕུལ་ལགས། ཏེ་ཀཱཌ་འདི་ང་བཅས་ཏེ་བདེ་སྲུངཔ་ཚུ་གིས་སྦེ་ག་ར་བཀྲམ་སྤེལ་འབད་ཐོ་བཀོད་ག་ར་འབད་ཚར་ཡི་ཞུ་ནི་སྦེ། ད་ཨ་ནི་གཞན་ཏེ་མ་གཞི་ཧ་ལམ་ནངས་པ་ལས་ང་བཅས་ཀྱིས་འགོ་བཙུགས་རུང་གྲ་སྒྲིག་ཨིན་ལགས། མཁས་མཆོག་ཚུ་གིས་ཕྱག་ལཱ་མ་བཏུབ་བཏུབ་སྦེ་མཛད་སྦེ་གྲ་སྒྲིག་ཨིན། དེ་འབདཝ་ད་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ལུ་ཚ་གྱང་སྦོམ་ཅིག་ག་དེ་སྦེ་ལང་ནུག་ཟེར་བ་ཅིན་ད་མི་སེར་ཕྱི་ཐོནམ་ད་ལུ་ནད་གཞི་འདི་དར་ཁྱབ་འགྱོ་ཡི་ཟེར་མི་འདི་ང་བཅས་ར་འཛམ་གླིང་ནང་ལུ་ག་ཏེ་དེ་སྦེ་ར་ཡོད་ལགས། ཏེ་ད་ལྟོ་ང་བཅས་ཀྱི་ཐིམ་ཕུག་ལུ་ཏེ་མི་ངོམ་900དེ་ཅིག་ཏེ་ཕུན་ཚོགས་གླིང་དང་ཐིམ་ཕུག་གི་བར་ན་འགྲོ་འགྲུལ་འབད་འབདཝ་གིས་མི་འདུག། མི་བརྒྱ་ཁ་སྐོར་ཅིག་ནད་གཞི་ཡོད་མི་དང་གཅིག་ཁར་འཕྲལ་ཁར་དུ་ཏེ་འབྲེལ་བ་འཐབ་འཐབ་པའི་མི་ངོམ་འདུག། ཞིབ་དཔྱད་རྐྱབ་པའི་སྒང་ཨིན་མས། ནད་གཞི་ཡོད་མེད་ངོས་ལེན་འབད་མ་ཚརཝ་ལས་མི་སེར་ག་ར་ཕྱི་བཏོན་ད་པ་ཅིན་མི་སེར་ཚུ་ལུ་ནད་གཞི་འོང་ནི་གི་ཉེན་ཁ་གནམ་མེད་ས་མེད་ཡར་ཕར་འགྱོ་ཡི་ལགས། ད་ཨ་ནི་ཐུགས་ཚ་གྱང་བཞེས་ཏེ་གིས་སྦེ་ད་ལྟོ་ང་བཅས་ཀྱིས་ད་ཨ་ནི་ཀཱཌ་འདི་ལག་ལེན་འཐབ་སྟེ་གིས་སྦེ་ཕྱི་ཐོན་ནི་གི་ལས་རིམ་འདི་ཞིབ་དཔྱད་རྐྱབ་སྟེ་གིས་སྦེ་ཨིནམ་མེནམ་གཏན་གཏན་བཟོ་མ་ཚར་ཚུན་ཚོད་ཅིག་ཏེ་ལག་ལེན་འཐབ་པར་ལཱ་ཁག་འོང་ནི་མས་ཟེར་ཞུ་ནི་སྦེ། ཨ་ནི་ང་བཅས་ར་གི་དོན་ལུ་ཨིན་ལགས། མི་རང་རང་སོ་སོ་གི་དོན་ལུ་ཨིན་ཟེར་ཞུ་ནི་སྦེ། ད་ཨ་ནི་ཚུ་ང་བཅས་ཀྱི་མི་སེར་ཚུ་གིས་ལེགས་ཤོམ་སྦེ་མཁྱེན་དགོཔ་ཁག་ཆེ་ལགས། ད་ཨ་ནི་དང་གཅིག་ཁར་ར་ད་ཐད་རི་བ་རི་ནད་གཞི་ཡོད་མི་གཉིས་སྤོ་རོ་ལས་ཐོན་སོ་ཡི། དེ་ལུ་གཅིག་ཁར་འབྲེལ་བ་འཐབ་འཐབ་ཀྱི་མི་ང་བཅས་ཀྱིས་ད་ཞིབ་འཚོལ་རྐྱབ་དོ། ཏེ་ན་གཞོན་བུ་ཚུ་ཁོང་ར་རྒན་རྒོན་གཉིས་ལུ་བུ་ཚུ་འདུག། བུ་ཚུ་འདི་སློབ་གྲྭ་ནང་དཔེ་ཆ་ལྟ་མི་ཅིག་ཨིན་མས། བུ་ཚུ་དང་ཕམ་འབྲེལ་བ་མ་འཐབ་པར་མི་སྡོད། ཕམ་དང་བུ་ཚུ་འབྲེལ་བ་འཐབ། དེ་གིས་སློབ་གྲྭ་ནང་ཡར་སོང་པ་ཅིན་སློབ་གྲྭ་ནང་ཨ་ལུ་200་300ཡོད་མི་འདི་ག་ར་ཏེ་ཉེན་ཁ་གི་ས་གོ་ནང་འཛུལཝ་མས། ད་ཨ་ནི་ང་བཅས་གནམ་སོ་ཁ་གི་རིམས་ནད་འབདཝ་ད་འབད་འགྱོ་གི་ནད་གཞི་ཅིག་འབད་ནི་འདི་གིས་ང་བཅས་ག་ར་ཐུགས་དྲན་པ་སྦོམ་ཟ་དགོ་པས་ཟེར། ད་ཨ་ནི་ཏེ་ད་འབད་ཟེར་མི་འདི་འབད། བཞག་ཟེར་མི་འདི་བཞག། གསོལཝ་བཏབ་ཅིན་མི་སེར་གྱིས་ལེགས་ཤོམ་སྦེ་ཏེ་འབད་བཏུབ་ནི་འདི་གིས་ར་ཏེ་ཕྱག་ཞུ་བཏུབ་ནི་འདི་གིས་ར་ཏེ་དཔོན་གཡོག་གནམ་མེད་ས་མེད་ཐུགས་དགྱེས་རང་སྟེ་ཡོད། གཞུང་ཡང་ཏེ་ད་ཕྱག་ལཱ་མཛདཔ་ད་ལུ་མཛད་དགོཔ་བདེ་ཏོག་ཏོ་ཨིན་མས། རྒྱལ་ཁབ་ག་ཏེ་མ་འབད་གི་དཔེ་ཅིག་ང་བཅས་ནཱ་བཙུགས་ཚུགས་ནི་ཨིན་མས། ནད་གཞི་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་ར་བཀག་ཚུགས་ནི་ཨིན་མས་ཟེར་གྱི་ཏེ་བློ་སྟོབས་ཅིག་ལེགས་ཤོམ་སྦེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་དང་གཅིག་ཁར་ར་ད་ཨ་ནི་ཉེན་སྲུངཔ་ཅིག་ཟེར་འབད་སྒང་ལས་ས་གོ་གི་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཐུགས་ལས་འཁྲུངས་འཁྲུངསམ་གི་ད་ཉེན་ཁ་དང་ཨ་ནི་བཟུམ་གཟིགསཔ་ད་ལུ་ཏེ་ཡུདཔ་ཅིག་ཧ་ལམ་ང་བཅས་ར་ལུ་ཁ་ཙ་ལས་ར་བཀའ་ཕེབས་ཅི་ལགས། ད་རེས་ཀྱི་ནད་གཞི་ཐོན་ནི་བཟུམ་སྦེ་མཁྱེན་མཁྱེནམ་བཟུམ་སྦེ་ཨིན་མས། ད་སྤོ་རོ་ལུ་ཡང་མི་མང་ཤོས་ཅིག་སྡོད་པས། སྤོ་རོ་ལུ་སྡོད་མི་ང་བཅས་ར་ཐོ་འབད་བ་ཅིན་མི་533དེ་ཅིག་ཡོད་ལགས། གནམ་མེད་ས་མེད་ཡོད་ཟེར་ཞུ་ནི་མི་རློབས་ཕི་ནང་ལུ། ལ་ལུ་ཕར་གྱི་མི་ངོམ་ཨིན་མས། ལ་ལུ་རྫོང་ཁག་གཞན་ཁ་ལས་ཕར་གཞིས་རྩ་སྡོད་མི་ཨིན་མས། ཨ་ནི་འབདཝ་ད་ལུ་ཏེ་གཞུང་དང་གཅིག་ཁར་འབྲེལ་བ་ལྟ་བུ་ན་བུ་འཐབ། ཏེ་ང་བཅས་རྫོང་ཁག་ས་གོ་བཀོ་སྟེ་ག་ར་ཆ་ཡང་མི་ཚུགས་པས། ལྷོད་ཡང་མི་ཚུགས་པས། ཏེ་ད་རེས་གནས་སྟངས་ཅིག་ལེགས་ཤོམ་སྦེ་འཐབ་དགོ་པས། ཏེ་དེ་ལས་སྒྲིག་གཞི་བཏུབ་མ་བཏུབ་རྒྱལ་ཁབ་ཀྱི་སྲིད་བྱུས་ཀྱི་ཏེ་ཐུགས་ཐག་འདི་ཚུ་ག་ར་ཐིམ་ཕུག་ལས་བཅད་དགོཔ་ཅིག་འབད་འབདཝ་ད་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གསུང་གནང་མི་མས། ད་དུས་ཅི་ལས་དེ་སྦེ་སྔོན་མ་བཟུམ་སྦེ་ལུང་ཕྱོགས་སོ་སོ་ནང་ཕར་ས་གོ་སོ་སོ་ནང་ཕར་ཏེ་འགྱོ་དགོ་དེ་མནོཝ་མས། ཡར་སོང་གེ་ཟེར་རུང་ད་རུང་ཐུགས་ཐག་ལས་རིམ་སྦོམ་བཅད་དགོ་པ་ཅིན་ད་རུང་ནཱ་ཐིམ་ཕུག་འཛོམས་དགོ་པས། ད་མ་རུང་མི་དབང་མངའ་བདག་རིན་པོ་ཆེ་གིས་སྦེ་ཏེ་མི་སེར་ལུ་ནད་གཞི་སྤེལ་ནི་ཉེན་ཁ་ཡང་འོང་ནི་མས་ཟེར་གྱི་ཐུགས་ཚ་གྱང་བཞེས་ཏེ་གིས་སྦེ་དེ་སྦེ་བྱོན་ལོང་མིན་ནུག་ཟེར་འབད་ཞིན་ན་ཏེ་ང་བཅས་ར་ཏེ་ད་ས་གོ་ཅིག་སྤོ་རོ་ཨིན་མས། སྤོ་རོ་ཡང་ང་བཅས་ར་གི་ལྷན་ཁག་གི་ནང་ལས་བློན་པོ་ཅིག་ཕར་བཏང་དགོ་པས་ཟེར། ཏེ་ཅིག་འདི་ཏེ་གསར་སྤང་སྦེ་ནང་ལས་ཕུན་ཚོགས་གླིང་གི་འོག་ལས་ར་ཉེན་སྲུངཔ་ཅན་གྱི་ས་གོ་ཅིག་དགེ་ལེགས་ཕུག་ཨིན་ལགས། ད་ནཱ་ལུ་ཡང་ཏེ་ང་བཅས་ར་ཁ་སླབ་ཞིན་ན་ཏེ་བློན་པོ་ཅིག་མར་བཏང་ཟེར། ཏེ་ཤར་ཕྱོགས་ཧ་ནུ་ལུ་ཡང་རྫོང་ཁག་སྦོམ་ཤོས་ཅིག་བཀྲ་ཤིས་སྒང་ཨིན། ཕི་ནང་ལུ་ཡང་ཅིག་བཏང་དགོ་པས་ཟེར། ཏེ་ག་ར་ད་རེས་ནཱ་ཐག་བཅདཔ་ཅིན་ད་ལྟོ་ར་ག་ར་གིས་ཤེསཔ་སྦེ་གནས་སྟངས་དེ་ཚུ་ནང་ཡོད་མི་ཚུ་ང་བཅས་ར་རྫོང་ཁག་དང་ཏེ་མི་སྡེ་འགོ་ཁྲིདཔ་ཚུ་གིས་ཕྱག་ག་དེ་དྲག་དྲག་ཞུ་དོ། ཨ་ནི་ཚུ་ལུ་ཏེ་བློ་སྐྱེད་ཚུ་ཅིག་དུས་ཅི་ལས་ཏེ་འབྲེལ་བ་འཐབ་ཚུགས་ཅིག་གི་དོན་ལུ་ཏེ་ཤར་ཕྱོགས་ཧ་ཐུ་ལུ་ཡང་ང་བཅས་ར་བཀྲ་ཤིས་སྒང་ལུ་ཅིག་བཏང་དགོ་པས་ཟེར་འབད་ནི་འདི་གིས་ཏེ་ང་ར་གིས་མནོ་བསམ་ཅིག་བཏང་སྦེ་འབདཝ་ད་ཏེ་ས་གོ་དང་བསྟུན་ཏེ་འབད་རུང་ཏེ་སྤོ་རོ་ལས་འབད་བ་ཅིན་ང་བཅས་ར་དངུལ་རྩིས་བློན་པོ་ཕར་ལས་མས། ཏེ་ཁོ་ཅིག་ཕར་ཏེ་བྱོན་དགོ་པས་ཟེར་ཏེ་ང་གིས་དེ་སྦེ་ཞུ་ཡི་ཞུ་ནི་སྦེ། ལན་དགེ་ལེགས་ཕུག་དང་གསར་སྤང་འབད་བ་ཅིན་ང་བཅས་རྒྱུ་འགྲུལ་བློན་པོ་མར་ལས་མས། ཏེ་ཁོ་ཅིག་བྱོན་དགོ་པས་ཟེར། ཏེ་བཀྲ་ཤིས་སྒང་ལས་འབད་བ་ཅིན་ཏེ་ད་ལྟོ་ང་བཅས་ར་ཞབས་ཏོག་བློན་པོ་ཕར་ལས་མས། ཏེ་ཁོ་ཅིག་ཕར་བྱོན་དགོ་པས་ཟེར་ཨ་ནི་ཚུ་ང་བཅས་ད་ལྟོ་ཏེ་ད་རིས་ཐུགས་ཐག་བཅད་ནི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཚུ་ག་ར་ང་བཅས་རའི་རྒྱལ་ཁབ་ནང་ལུ་རྫོང་ཁག་21རྒེད་འོག་205ནང་གི་མི་སེར་འབུམ་བདུན་དེ་ཅིག་འདི་ཉིནམ་ལྟ་བུ་ན་བུ་མི་དབང་མངའ་བདག་རིན་པོ་ཆེ་ཁོ་རའི་ཐུགས་ལུ་དྲན་དྲན་ས་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཅིག་ད་རིས་ཀྱི་གནས་ཚུལ་འབད་བ་ཅིན་ཏེ་ད་ས་གོ་ནང་ལས་ང་བཅས་ར་རྫོང་ཁག་21ནང་ལས་རྫོང་ཁག་18ཉེན་ཁ་ཡོད་པའི་གྲངས་སུ་འཛུལ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ང་བཅས་ཀྱིས་ཕྱི་སེལ་ནང་སེལ་རྐྱབ་སྟེ་གིས་སྦེ་ཏེ་ད་ཨ་ནི་མི་ངོམ་1700དེ་ཅིག་འདི་ཞིབ་དཔྱད་རྐྱབ་སྟེ་གིས་སྦེ་ནད་གཞི་མིན་ནུག་ཟེར་མ་ཐོན་ཚུན་ཚོད་ཅིག་འདི་ཏེ་ང་བཅས་ད་བུང་བསགས་བཞག་ནི་གོ་སྐབས་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། མི་ཅིག་ལགས། ད་ལྟོ་ཏེ་སེམས་ཁར་དྲནམ་ད་ར་ཏེ་འཕྲོ་མཐུད་དེ་གིས་སྦེ་དྲི་བ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཅིག་ད་ལྟོ་མི་རྗེ་གིས་མི་མང་ལུ་ཞུ་དོ་བཟུམ་སྦེ་གསུང་གནང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ར་གི་ཕུན་ཚོགས་གླིང་འདི་མ་པ་གནམ་མེད་ས་མེད་ཉེན་ཁ་ཅན་གྱི་ཏེ་ས་གོ་ཅིག་སྦེ་འགྱོ་འབདཝ་ད་ལུ་ད་སྤ་རོ་ལུ་ཡང་ཏེ་དུམ་གྲ་མི་གཉིས་དེ་ཅིག་ལུ་ནད་འདི་ཐོབ་སྟེ་གིས་སྦེ་ཐོན་འབདཝ་ད་དེ་ཡང་ཉེན་ཁ་ཅིག་ཚུད་པས། ད་ཅི་མི་རྗེ་གིས་ག་དེ་སྦེ་མི་མང་ལུ་ཞུ་དོ་ཟེར་བ་ཅིན་ཐིམ་ཕུག་ལུ་ནད་ཕུན་ཚོགས་གླིང་གི་ནང་ལུ་ཏེ་ཕོ་སྐྱེས་འདི་གིས་ནད་ཐོབ་མི་དང་འབྲེལ་བ་ཐད་ཀར་འབྲེལ་བ་ཡོད་མི་ར་ཧ་ལམ་མི་99དེ་ཅིག། དེ་ལས་ ཏེ་ང་བཅས་ར་གི་ཏེ་ཕུན་ཚོགས་གླིང་ལས་ཏེ་རྒྱུན་འགྲུལ་འཐབ་མི་གི་མི་ཧ་ལམ་900ལང་མ་ལངམ་ཅིག་འབདཝ་ད་ལུ་ད་ཕུན་ཚོགས་གླིང་ལུ་ད་ཁྱིམ་གྱི་ཏེ་འདི་ནང་ལུ་ཏེ་བཟའ་ཚང་ཏེ་རྒན་ཤོས་དང་ཏེ་ཨ་ལུ་ཆུང་ཀུ་མི་གཉིས་གཉིས་རེ་ལུ་ཏེ་འདི་ཚུ་ནད་ཡམས་བརྟག་དཔྱད་འབད་ནི་གི་ཏེ་ད་འགོ་བཙུགས་ཏེ་གི་སྦེ་ཏེ་ད་རེས་ཏེ་ག་ར་ཏེ་ད་བརྟག་ཞིབ་འབད་ཏེ་གྲུབ་འབྲས་ཚུ་ཐོན་དང་ཐོན་བཞིན་དུ་ར་འདུག། ད་འདི་ཚུ་ད་སྤ་རོ་ཐིམ་ཕུག་འདི་ཚུ་ནང་ལུ་ཡང་ག་དེ་སྦེ་འགོ་འདྲེན་འཐབ་སྟེ་གི་འཆར་གཞི་ལས་རིམ་ཅིག་ཨིན་ན་ཡང་ན་ཁོང་འགྲོ་འགྲུལ་འཐབ་མི་དང་ཏེ་འབྲེལ་བ་འཐབ་མི་ཚུ་ལུ་རྐྱངམ་ཅིག་སྦེ་ར་ཨིན་ན་ཟེར་མི་ཅིག་མི་མང་གི་དོགས་པ་ཅིག་མས་ལགས། ལགས། ང་བཅས་ར་ཏེ་ག་ཅི་ར་འབད་རུང་ཏེ་ད་ལཱ་འབད་རུང་འདྲ་བློ་ཅིག་སླབ་རུང་འདྲ་འཆར་གཞི་ཅིག་བརྩམ་རུང་འདྲ་དམིགས་གཏད་བསྐྱེད་ས་ཅིག་དགོ་པས་ལགས། ང་བཅས་ར་མདའ་འབད་བ་ཅིན་ཚ་གཏད་ས་གི་འབའ་ཅིག་དགོ་ལགས། ད་ཨ་ནི་འབདཝ་ད་ལུ་ཐིམ་ཕུག་ལུ་ད་ལྟོ་ཁྱོད་ར་གི་ཐུགས་ལུ་དོགས་པ་ཡོད་མི་གི་ཞིབ་དཔྱད་གནང་ནི་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ལས་འགོ་བཙུགས་ཞིནམ་ལས་འགོ་བཙུགསཔ་ད་དམིགས་གཏད་བསྐྱེད་ས་མདའ་འབད་བ་ཅིན་ཚ་གཏད་ས་གི་འབའ་འདི་ཨ་ནི་མི་ངོམ་ཚུ་ཨིན་ལགས། ཕུན་ཚོགས་གླིང་དང་འགྲོ་འགྲུལ་འབད་མི་འདི་ཚུ་དང་ཕུན་ཚོགས་གླིང་ལུ་ནད་གཞི་ཡོད་མི་འདི་ཚུ་དང་གཅིག་ཁར་ཐད་ཀར་དུ་ཏེ་ལག་ལེན་འཐབ་མི་འདི་ཚུ་དང་པ་ར་ང་བཅས་ཀྱིས་ཁོང་སྡོམ་དགོ་ལགས། ཕུན་ཚོགས་གླིང་ལུ་ཡང་ཨ་ནི་སྦེ་འབད་ཡི་ཞུ་ནི་སྦེ། དང་པ་ནང་ན་ལས་སྦེ་ཕྱི་ཁ་ཐུག་ནད་གཞི་ཡོད་མི་དང་འབྲེལ་བ་འཐབ་མི་འགོ་བཙུགས། དེ་ལས་ཕྱི་ལས་སྦེ་ནང་ཁ་ཐུག་ཏེ་མི་སྡེ་ནང་ག་ར་ཡོད་མི་བལྟ་སྦེ་འགོ་བཙུགས་ཅི་ཞུ་ནི་སྦེ། ཏེ་ནཱ་ཐིམ་ཕུག་འབད་རུང་ད་ལྟོ་ང་བཅས་ནང་ན་ལས་སྦེ་ཕྱི་འགྱོ་ནི་འདི་འགོ་བཙུགས་དོ། ནད་གཞི་ཐད་ཀར་དུ་ཡོདཔ་སྦེ་ད་ལྟོ་ཞིབ་དཔྱད་རྐྱབ་མི་གི་གྲས་ལས་འདི་མི་60དེ་ཅིག་རྐྱབ་ཚརཝ་ད་ཕུད་རྡོག་ཅིག་ར་མ་ཐོན། ནད་གཞི་ར་མེད་པས་ཟེར་ན་ཞིབ་དཔྱད་ནང་མ་ཐོན་མི་ཟེར་ན་འདི་ང་བཅས་ཀྱིས་ཞུ་ནི་མེད་ལགས། ཏེ་ཅིག་ར་མ་ཐོན་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཉེན་ཁ་ཡོད་པའི་གི་འབྲེལ་བ་འཐབ་མི་གི་མི་ངོམ་ཁལ་བརྒྱ་ཁ་སྐོར་ཅིག་དང་ཏེ་འགྲོ་འགྲུལ་འབད་མི་གི་མི་ངོམ་ཡོདཔ་ཅིག་ཧ་ལམ་800ལྷགཔ་ཅིག་890དེ་ཅིག་འདུག། ཨ་ནི་ཞིབ་དཔྱད་རྐྱབ་ནི་ཞུ་ནི་སྦེ་ལགས། ཨ་ནི་ང་བཅས་ནཱ་ལས་ཕར་ཉིན་གྲངས་གཉིས་གསུམ་ཅིག་ནང་ར་ཏེ་ཞིབ་དཔྱད་རྐྱབ་ཚརཝ་སྦེ་ར་རྐྱབ་འོང་ལགས། ཏེ་ཨ་ནི་ལས་མ་ཐོན་པ་ཅིན་ཏེ་ཐུག་ཨ་ཙི་བསགས་བཞག་ནི་གི་གོ་སྐབས་ཅིག་འདུག། དེ་ལས་ཨ་ནི་ང་བཅས་ར་ཏེ་ཀཱཌ་འབག་སྟེ་གི་སྦེ་ཉོབ་སོ་རང་གིས་རྐྱབ་ཆོག་མི་གི་ཕྱི་ཐོན་ཆོག་པའི་གི་ལས་རིམ་འདི་འགོ་བཙུགས། ཏེ་འགྲོ་འགྲུལ་བཀག་དམ་གྱི་སྒྲིག་གཞི་གསརཔ་ཅིག་བཟོ་དོ་ལགས། ཨ་ནི་ཚུ་ཡང་ང་བཅས་ཀྱིས་ནཱ་ལས་ཕར་ཏེ་བཀྲམ་སྤེལ་འབད་ཞིནམ་ལས་ལག་ལེན་འཐབ་ནི་གི་གོ་སྐབས་ཅིག་མས་ཟེར་ཞུ་ནི་སྦེ། ཨ་ནི་ཚུ་མ་འབད་ཚུན་ཚོད་འདི་ཏེ་མ་གཞི་གི་འདི་ང་བཅས་ཀྱིས་ཏེ་གཞུང་གི་ཧོངས་ལས་ཡང་བསྐྱར་བཏང་ནི་གི་ཏེ་འཆར་གཞི་མེད། ཏེ་མི་སེར་གྱིས་ར་ཐོན་མི་བཏུབ་ཟེར་ཞུ་ནི་སྦེ་ལགས། ང་བཅས་ར་ད་ཤི་མི་ང་བཅས་རྒྱལ་ཁབ་ནང་ལུ་མི་སེར་ཤི་མི་མང་ནི་འདི་གིས་ད་ད་ནི་ལས་ཕར་ཁྱོད་ར་བལྟ་འབད་ད་ད་ཐོན་དགོ་རུང་ཁྱོད་ར་ཐོན་སོང་ཟེར་འབད་རུང་ང་གིས་འབད་བ་ཅིན་མི་གཅིག་གིས་ར་ཕྱི་མི་ཐོན་སྨོ་ཟེར་མནོཝ་མས་ལགས། ཏེ་རང་གི་སྲོག་ཁ་བཙུགས་མུ་མི་འདི་མི་འོང་མེན་ན་ཟེར་ར་ཨིན་ལགས། ཏེ་ད་ཕྱི་ཐོན་ཏེ་གི་སྦེ་ནད་གཞི་ཡོད་ནི་གི་ཉེན་ཁ་ཉེན་བརྡ་གནམ་མེད་ས་མེད་ཐོན་ཡི་ལགས་རྒྱལ་ཁབ་ནང་། ཐོན་ཐོན་ཁ་གསལ་མིང་གསལ་སྦེ་ང་བཅས་ཀྱིས་མི་སེར་ལུ་ཞུ་བ་དང་གོ་བརྡ་སྤྲོད་འབད་ཚརཝ་ད་རང་གི་སྲོག་ཁ་བཙུགས་མུ་མི་ཐོན་སོང་པ་ཅིན་ཏེ་ང་བཅས་ག་དེ་འབད་ནི་དེ་ལགས། ད་ཨ་ནི་འབད་ནི་འདི་ང་ར་འབད་བ་ཅིན་ཏེ་ད་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཡང་བསྐྱར་འདི་བཏང་དགོཔ་མིན་ནུག། མི་སེར་གྱིས་ལེགས་ཤོམ་སྦེ་ར་མཁྱེན། ཏེ་ནད་གཞི་འདི་ཐོབ་ཆེ་བ་ཅིན་ཤི་ན་སྡོད་ན་མ་ཤེས་པའི་གི་བློ་ཨིན་མས་ལགས། ང་བཅས་ར་ག་ར་གིས་མཁྱེན་དགོཔ་འདི་ཡོདཔ་ཅིག་ཧ་ལམ་འཛམ་གླིང་ནང་ལུ་མི་ས་ཡ་ཁལ་ལྷག་སོ་ཡི་ཟེར་ཞུ་ནི་སྦེ་ཨིན་ལགས། ས་ཡ་21དེ་ཅིག་ས་ཡ་21དེ་ཅིག་མི་ནད་གཞི་འདི་ལས་ཐོབ་ཅི་ལགས། མ་བདའ་མ་ཚུགས་མི་ག་དེམ་ཅིག་འོང་ག་འདི་ག་གིས་ཞུ་མི་ཤེས་ལགས། ང་ར་གིས་འབད་བ་ཅིན་དཔོན་གྱིས་ལོག་ཅི་ར་ལོག་ཅི་ར་གསུང་ནི་ཡོད་ལགས། ཕར་བདའ་ཚུགས་ཚུགསཔ་ར་ས་ཡ་21མས་པ། བདའ་མ་ཚུགསཔ་འདི་ས་ཡ་200 300དེ་ཅིག་འོང་ཟེར་ཏེ་ཐད་རི་བ་རི་འོང་ཟེར་ཞུ་ནི་སྦེ། ད་ཨ་ནི་གི་གྲས་ལས་མི་སྲོག་ལས་འདས་སོང་མི་ལགས། ནད་གཞི་འདི་གིས་མི་ཚེ་འདི་འགྱོ་འགྱོཝ་ར་མི་འབུམ་བརྒྱད་ལང་སོ་ཡི་ལགས་ཡོདཔ་ཅིག། ང་བཅས་འབྲུག་རྒྱལ་ཁབ་ནང་གི་མི་ག་ར་གྱངས་ཁ་ག་ར་རྐྱབ་རུང་མི་འབུམ་དྲུག་ལྷགཔ་ཅིག་ར་ཨིན་ལགས། འཛམ་གླིང་ནང་ལུ་ནད་གཞི་འདི་གིས་ཐད་ཀར་དུ་ནད་གཞི་འདི་གིས་སྦེ་སྲོག་བཅད་བཅདཔ་ར་མི་འབུམ་བརྒྱད་ལང་དོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཁྱིམ་ཚང་རྒྱལ་ཁབ་ནང་འབད་བ་ཅིན་ང་རའི་གི་ཆ་རོགས་མར་བང་ལ་དེཤ་ལཱ་འབད་སྡོད་མི་གི་ཌོག་ཊར་ཆ་རོགས་ཚུ་དང་གཅིག་ཁར་ལྟ་བུ་ན་བུ་ཏེ་འབད་དགོཔ་བཞག་དགོཔ་ཏེ་གནས་སྐབས་གསརཔ་འདི་ཚུ་ང་རའི་མཁས་མཆོག་ཚུ་དང་གཅིག་ཁར་ང་རའི་སློབ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ར་ཡོད་ལགས། བང་ལ་དེཤ་ལུ་འབད་བ་ཅིན་ད་མི་སེར་ཚེ་ལས་འདས་སྡོདཔ་འདི་གྱངས་ཁ་མ་ཆོདཔ་ང་བཅས་ར་ག་ར་གིས་ཤེས་པས་ལགས། ཌོག་ཊར་ར་མི་25བྱུང་སོ་ཡི་ཟེར་ཞུ་ནི་སྦེ་ལགས། སྨན་གཡོགཔ་མ་བརྩིས་པར་ཌོག་ཊར་ར་མི་86 46མས་ལགས། 86བྱུང་སོ་ཡི་ཟེར་ཞུ་ནི་སྦེ་ལགས། ད་ཨ་ནི་གི་གྲས་བདུན་ཕྲག་གཉིས་ཀྱི་ཧེ་མ་ང་རའི་སློབ་དཔོན་ཅིག་དེ་ནང་བྱུང་སོ་ཡི་ལགས། ཀོ་བིཌ་19གི་ནད་གཞི་གིས་སྦེ་བྱུང་སོ་ཡི་ཟེར་ཞུ་ནི་སྦེ། ཨ་ནེམ་ཅིག་ནད་གཞི་ཡོད་པའི་གི་ཉེན་ཁ་ཡོད་པའི་གི་ནད་གཞི་གིས་རང་གི་མགུ་ཏོ་མཐོངམ་ད་ལུ་དགོཔ་ཆེ་ནི་མེནམ་འདི་རང་གིས་ཤེས་ཡི་ཟེར་ཞུ་ནི་སྦེ་ལགས། ལགས་སོ་ལགས། ད་མི་ཅིག་ད་ལྟོ་གནམ་མེད་ས་མེད་དུས་ཚོད་ཅིག་མེདཔ་ད་ལུ་ད་ཅི་འདི་ར་ད་མ་པ་མི་ཅིག་གིས་མ་པ་ག་ར་ད་ང་བཅས་ར་འབྲུག་མི་མི་འདི་ཚུ་ག་ར་མནོ་ཤེས་བསམ་ཤེས་འབདཝ་ད་ལུ་ད་ག་ར་གིས་ཏེ་རང་གི་སེམས་རྒྱུད་དང་ངན་སེམས་དང་ལྡན་པའི་ཞུ་སྟེ་གི་སྦེ་ཕྱི་ཁ་ཏེ་འཐོན་མི་མི་འོང་ཟེརཝ་ད་ལུ་ད་མ་ལ་ལུ་གིས་ཧ་གོ་མཐོང་ལ་ལུ་གིས་ཧ་མི་འགྲོ་འགྲུལ་བཀག་དམ་ཟེརཝ་ད་ལུ་ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་འགོ་དང་པ་ཅིག་འབདཝ་ད་ལུ་དུམ་གྲ་ཅིག་ཧ་མ་གོ་གི་གནས་སྟངས་ཡང་འབྱུང་སྲིདཔ་ད་ལུ་ད་འདི་གི་ལོགས་ཅིག་ཁ་ལས་ང་བཅས་ར་གི་ནད་འདི་བརྟག་ཞིབ་འབད་ནི་དང་བདག་འཛིན་ནི་དང་ཏེ་ཚད་འཛིན་འབད་ནི་ནང་ལུ་ཡང་ཏེ་འགྲོ་འགྲུལ་བཀག་དམ་འདི་གིས་ག་དེ་སྦེ་ཕན་ཐོགས་ཅིག་འོང་ག་ཟེར་མི་ཅིག་ལགས། ལགས། ཨ་ནི་འགྲོ་འགྲུལ་བཀག་དམ་ཕྱི་ཐོན་མ་ཆོག་པར་བཞུགས་དགོ་པའི་ལས་རིམ་འདི་གིས་ཏེ་ཕན་ཐབས་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ལགས། ད་ད་རེས་ཀྱི་ནད་གཞི་ལུ་སྨན་བཅོས་མིན་ནུག་སྨན་བཅོས་མིན་ནུག་ཟེར་ག་ར་གིས་གསུངམ་མས། སྨན་བཅོས་ཀྱི་གྲས་ལས་སྨན་བཅོས་ངོ་མ་ངོ་མ་ཅིག་འདི་ཏེ་འགྲོ་འགྲུལ་བཀག་དམ་འདི་ཨིན་ཞུ་ནི་སྦེ། ད་དཔེ་སྦེ་ཞུ་བ་ཅིན་ང་བཅས་ར་ནད་གཞི་འདི་སྤྱིར་བཏང་གི་ཚ་ཀྲིམ་དང་འདྲ་བ་ལགས། དེ་འབདཝ་ད་འབུ་ནི་འདི་ཚ་ཀྲིམ་གཞན་མི་ཨ་རྟག་གི་ཚ་ཀྲིམ་སྨོ་འདི་གནམ་མེད་ས་མེད་སྦེ་འབུཝ་མས་ལགས། མི་ཤི་མི་ཨ་རྟག་གི་ཚ་ཀྲིམ་དང་འཁྲིལཝ་ད་དེ་གིས་ཨ་ཙི་ཉེན་ཁ་མང་སུ་ཅིག་བཀལཝ་མས། ཨིན་རུང་ར་ད་ལྟོ་ནད་གཞི་འདི་གི་སྐོར་ལས་ཀོ་རོ་ན་བཱའི་རཱསི་འབུཔ་འདི་གི་སྐོར་ལས་གནམ་མེད་ས་མེད་མ་ཤེས་ནི་འདི་གིས་ཏེ་ཏན་ཏན་སྦེ་ཞུ་མ་ཚུགས་མི་འདི་དེ་ཨིན་ལགས། ད་འགྲོ་འགྲུལ་བཀག་དམ་འདི་གིས་ག་དེ་སྦེ་ཕནམ་སྨོ་ཟེར་བ་ཅིན་ང་བཅས་གཟུགས་ཁ་ལུ་འབུཔ་འདི་ལྷོད་སྦེ་ཉིན་གྲངས་གཉིས་གསུམ་ཅིག་ཡར་མཐོ་བ་ཅིན་སྔ་དྲོ་ཅིག་ཉུང་བ་ཅིན་ཉིནམ་གཉིས་གསུམ་ཅིག་རྒྱབ་ལས་ཏེ་དེ་ཡོདཔ་ཅིག་ཧ་ལམ་ཅིག་གཟུགས་ཁར་རྟགས་མཚན་སྟོན་ནི་འགོ་བཙུགས་པས་ལགས། རྟགས་མཚན་མ་སྟོན་མི་མི་ངོམ་སྡེ་ཚན་ཅིག་དེ་ར་ཡོད། རྟགས་མཚན་ཐོན་མི་ཚུ་ཏེ་ཞག་ལྔ་དྲུག་ཅིག་ནང་ལུ་ཚ་ཀྲིམ་བཏབ་དོ་བཟུམ་དྲོད་འབར་ལང་དོ་བཟུམ་འབད་ནི་ཡོད་ཟེར་ཞུ་ནི་སྦེ། ཨ་ནི་འབད་ནི་འགོ་བཙུགས་པའི་སྒང་ལས་ཚ་ཀྲིམ་བཏབ་དོ་བཟུམ་དྲོད་འབར་ལང་དོ་བཟུམ་འབད་ནི་འགོ་བཙུགས་ཏེ་གི་སྦེ་ཞག་10 11་དེ་ཅིག་ནང་འཁོད་ནང་ལུ་ནད་གཞི་དེ་ཡོད་མི་མང་ཤོས་ར་ཁོ་ར་གིས་དྲག་བཏུབ་ཟེར་ཞུ་ནི་སྦེ་ལགས། ད་ཨ་ནི་འབད་ནི་དེ་གིས་འགྲོ་འགྲུལ་བཀག་དམ་གྱི་ལས་རིམ་འདི་བདུན་ཕྲག་གཉིས་དེ་ཅིག་བཞག་ད་པ་ཅིན་ནད་གཞི་ཡོད་མི་འདི་ཚུ་མང་ཤོས་ཅིག་ར་རོགས་ལུ་ག་ལུ་ཡང་མ་འབུ་བར་རང་རྐྱངམ་ཅིག་ལུ་ནད་གཞི་དེ་རང་གིས་སྦེ་ར་ཐོབ་རང་ར་རང་གི་ནང་འཁོད་ནང་ར་དྲག་བཏུབ་ཟེར་ཞུ་ནི་སྦེ། ཏེ་རང་གི་བཟའ་ཚང་དེ་རྐངམ་དང་གཅིག་ཁར་འདི་འབུ་ནི་འོང་ལགས། ཁྱིམ་ནང་འདི་འབུ་ནི་འོང་ག་ཡང་མི་ཤེས། འབུ་དགོ་པས་འབུ་དྲག་དགོ་པས་དྲག་བཏུབ་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ནད་གཞི་ཡོད་མི་གྱངས་ཁ་འདི་ཡར་མང་སུ་ཅིག་འགྱོ་དེས་ཟེར་བ་ཅིན་འགྲོ་འགྲུལ་བཀག་དམ་གྱི་ལས་རིམ་འདི་སྦེ་ནད་གཞི་ཡོད་མི་ཚུ་ག་ར་རང་སོ་རའི་ཁྱིམ་ནང་བཙུགས་བཞག་ད་པ་ཅིན་དེ་ནང་ར་དྲག་སྟེ་འོང་ལགས། ད་ཨ་ནི་འབད་བའི་སྐབས་ལུ་ཞུ་བ་ཅིག་ང་ར་གིས་ལོག་ཅི་ལོག་ཅི་གསོ་བའི་ལྷན་ཁག་གི་ཧོངས་ལས་ད་བློན་པོ་བདེ་ཆེན་དབངམོ་གིས་ཡོདཔ་ཅིག་ཧ་ལམ་ཚེ་མ་དར་བ་མཇུག་མཇུག་ར་ལོག་ཅི་ལོག་ཅི་ཏེ་ཞུ་ཡི་ལགས། འགྲོ་འགྲུལ་བཀག་དམ་འབད་ཟེར་བ་ཅིག་གིས་ཁྱིམ་ནང་འཛུལ་རྐྱངམ་ཅིག་སྡོད་ནི་མེན་ཟེར། ཁྱིམ་ནང་བཞུགས་པའི་སྐབས་ལུ་ཡང་གཙང་སྦྲ་དང་ལྡནམ་སྦེ་བཞུགས་གནང་ཟེར། ཕྱག་ག་དེ་དྲག་དྲག་བསིལ་གནང་ཟེར། ཏེ་སྟབས་བདེ་བ་ཅིན་ཏེ་ཁ་རས་སྤུར་བཞུགས་གནང་ཟེར། དེ་འབདཝ་ད་ཏེ་ང་བཅས་ར་བཟའ་ཚང་དེ་རྐངམ་ནང་འཁོད་ནང་འདི་ལྟ་བུ་ན་བུ་ཁ་རས་སྤུར་འདི་སྟབས་མི་བདེ་འོང་ལགས། ཕྱག་བསིལ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་ཨ་ནི་སྦེ་བཞུགས་པའི་སྐབས་ལུ་འགྲོ་འགྲུལ་བཀག་དམ་ཨིན་རུང་འདྲ་དེ་མ་ཉིནམ་ཨིན་རུང་འདྲ་མི་རྒན་ཤོས་ཡོད་པ་ཅིན་ཏེ་བཟའ་ཚང་དེ་རྐངམ་དང་གཅིག་ཁར་ཡང་ཨ་ཙི་ཙི་ཕྱི་གསལ་ནང་གསལ་འབད་དེ་གི་སྦེ་ཏེ་མི་རྒན་ཤོས་ཀྱི་བཞེས་སྒོ་ཅིག་སོ་སོ་སྦེ་བྱེད་བཀལ། མི་རྒན་ཤོས་འདི་ཚུ་ཕམ་རྒན་རྒས་འདི་ཚུ་དང་ཕྱདཔ་ད་ལུ་ད་རེས་འབད་བ་ཅིན་ཐིམ་ཕུག་འདི་ཉེན་ཁ་ཆེ་སུ་ཆེ་སུ་འགྱོ་ནི་འདི་གིས་ཏེ་ད་ཁ་རས་རེ་སྤུར་ཏེ་ས་གོ་འདི་ཚུ་ཡང་ཨ་ཙི་གཙང་སྦྲ་དང་ལྡནམ་སྦེ་བཞག་ད་པ་ཅིན་དང་པ་ཅིག་ལུ་ནད་གཞི་མི་ཐོབ། གཉིས་པ་ཅིག་ལུ་དྲག་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་ང་བཅས་ད་འགྲོ་འགྲུལ་བཀག་དམ་འདི་གིས་དང་པ་ཅིག་ལུ་ནད་གཞི་དར་ཁྱབ་མ་འགྱོ་བར་བཞག་ནི་གི་གནས་སྐབས་འདི་ཐད་རི་བ་རི་ཨིན། ཡོད་མི་ལས་མེད་མི་ལུ་འབུ་མི་ཚུགས་པས་ལགས། གཉིས་པ་ཟེརཝ་ད་ལུ་ནད་གཞི་ཐོབ་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ཞག་10 11་དེ་ཅིག་ནད་གཞི་འདི་ཐོབ་ཅི་རུང་ར་ཧ་ལམ་ཅིག་ཏེ་ང་བཅས་ར་བཞེས་སྒོ་ཨ་ཙི་བཅུད་ཅན་ཟ། ཆུ་ལེ་ཤ་འཐུང་། ལུས་སྦྱོང་ཅིག། ལུས་སྦྱོང་ཟེརཝ་ད་ལུ་ཨིན་རུང་མེན་རུང་ཕྱི་ཐོན་ཏེ་ར་འབད་དགོ་ཟེར་མེད་ལགས། ང་བཅས་ར་གི་ཀམ་ར་ནང་བཞུགས་ཏེ་གི་སྦེ་ཏེ་ཡར་ལོང་མར་སྡོད་ཕར་དང་ཚུར་བཀལ་ཡོདཔ་ཅིག་ཧ་ལམ་ཏེ་ང་བཅས་ར་གི་ཆབ་གསང་ནང་གི་བ་ཀེཊ་རྡོ་སྦེ་ནང་ལུ་ཆུ་དེ་སྦེ་ཏེ་དེ་ཡར་འཐུ་མར་བཀལ་སྦེ་འབད་ད་རུང་བཏུབ་པས། མཆོད་བཤམ་ནང་འཛུལ་སྦེ་ཏེ་རྐྱང་ཕྱག་200 300་ཅིག་འཚལ་ད་པ་ཅིན་དེ་ལས་བརྒལ་གྱི་ལུས་སྦྱོང་མེད་ཟེར་ཞུ་ནི་སྦེ། ཨ་ནི་ལྟ་བུ་ན་བུ་འབད་ཐོན་པ་ཅིན་ནད་གཞི་ཡོད་རུང་ཡང་ཐུགས་ཚ་གྱང་བཞེས་མ་དགོ་པར་ཏེ་དྲག་ཚུགས་ནི་གི་གོ་སྐབས་ཡོད་ལགས། ཏེ་དེ་མ་འབད་བ་ཅིན་ནད་གཞི་འདི་གིས་ད་ཅི་ཞུ་དོ་བཟུམ་སྦེ་མི་སེར་མི་780,000་དེ་ཅིག་གྱོངས་སྲིད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཐུགས་ཚ་གྱང་བཞེས་དགོཔ་ཁག་ཆེ་ཟེར་ལགས། ལགས་སོ། ད་མི་ཅིག་ནང་ལུ་ཅིག་ད་ད་ལྟོ་གི་ནང་འཕྲོ་མཐུད་དེ་མཇུག་ཅིག་ར་ད་མ་གཞི་གཞུང་གི་ཁ་ཐུག་ལས་ད་གསོ་བའི་ལྷན་ཁག་ཁ་ཐུག་ལས་གནམ་མེད་ས་མེད་ཏེ་རྩ་འགེངས་ཏེ་གི་སྦེ་ཏེ་བརྟག་དཔྱད་ཀྱི་ལས་རིམ་འདི་ཚུ་ཏེ་འབད་དེ་གི་སྦེ་ཏེ་ད་རེས་ཀྱི་བར་ན་ལུ་ད་འབྲུག་རྒྱལ་ཁབ་ནང་ལུ་མ་པ་ཉེན་ཁ་ཆེ་ཤོས་ཅིག་སྦེ་ཡར་སོང་ཨིན། དེ་འབད་རུང་སྟབས་མ་བདེཝ་སྦོམ་འདི་མ་ཐོན་པས། ཨིན་དེ་རུང་མང་ཤོས་ཀྱི་དོགས་པ་འདི་ལགས། ད་འདི་བརྟག་ཞིབ་འབད་ནི་གི་ཏེ་འཕྲུལ་ཆས་འདི་ཚུ་ལགས་ཏེ་ཊེསི་ཊིང་ཀིཊ་ཟེར་སླབ་མི་འདི་ཚུ་ལང་མ་ལངམ་གི་ཅིག་དང་དེ་ལས་གཞུང་ལུ་འདི་གི་སྐུ་གྱོང་གནམ་མེད་ས་མེད་སྦོམ་ཕོག་ནི་མས། ད་འདི་ཚུ་ཡང་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག་ཟེར་བའི་དོགས་པ་ཅིག་ལགས། ལགས་སོ། ཨ་ནི་མ་པ་ཏེ་མི་སེར་ལ་ལུ་གིས་ཏེ་དོགས་པ་དེ་སྦེ་བཀོདཔ་ཨིན་མས། ཨིན་རུང་ཏེ་གསོ་བའི་ལྷན་ཁག་གི་ཧོངས་ལས་ཁྱབ་བསྒྲགས་འབད་ཡི། ཏེ་ང་བཅས་དེ་ཚུདཔ་དང་མ་ཚུདཔ་མེན་པར་པི་རི་པེར་ནེསི་ཨིན་མས། ད་ཨ་ནི་ག་ར་འབད་དེ་ང་བཅས་ར་ད་ལྟོ་ཡང་མ་ལང་ལངམ་སྦེ་ཡོད་ལགས། མ་ལང་ལངམ་སྦེ་ཡོད་རུང་ར་ཏེ་ཕུན་ཚོགས་གླིང་གི་ཉེན་སྲུངཔ་འདི་ཐོནམ་ཅིག་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་ཡི་ལགས། བཀའ་གནང་ཞིནམ་ད་ད་ལྟོ་འདི་གིས་ལང་མས་ཟེར་མི་འདི་ནད་གཞི་གི་གནས་སྟངས་ཧེ་མ་བཟུམ་སྦེ་སྡོད་པའི་སྐབས་ལུ་ལང་མི་གི་འབད་བཞག་འོང་ཟེར། ད་ནི་ལས་ཕར་གནམ་མེད་ས་མེད་ནད་གཞི་ཡོད་མི་འདི་གྱངས་ཁ་མང་སུ་མང་སུ་སྦེ་ཏེ་ང་བཅས་ར་ལུང་ཕྱོགས་ལུང་ཕྱོགས་མི་ག་ར་ཞིབ་དཔྱད་རྐྱབ་དགོ་པ་ཅིན་ཏེ་རྒྱལ་ཁབ་ནང་མི་600,000་དེ་ཅིག་འདུག། ཨ་ནི་ག་ར་ལངམ་སྦེ་བཟོ་དགོ་ཟེར་འབད་ནི་འདི་གིས་ད་རུང་ང་བཅས་ཀྱིས་ད་ལྟོ་ཡང་ཡོད་པའི་ཁར་ལུ་ཐེབས་ང་བཅས་ཀྱིས་ཏེ་ད་ཉོ་ནི་གི་ཡི་གུ་འདི་ཚུ་བཀྲམ་སྦེ་འབད་དེ་ཡོདཔ་ཅིག་ཧ་ལམ་ལ་ལུ་ཅིག་འདི་ཏེ་ནངས་པ་ཕུན་ཚོགས་གླིང་ལུ་ལྷོད་ནི་ལགས། ཏེ་ཕྱེད་ཀ་ཅིག་ང་བཅས་ས་ལས་འོང་དོ། ཕྱེད་ཀ་ཅིག་གནམ་གྲུ་ནང་ང་བཅས་ཀྱིས་ཏེ་ཏ་རིག་23་ལུ་ང་བཅས་ཀྱིས་ལས་མར་བཏང་དོ་ཞུ་ནི་སྦེ། ཨ་ནི་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྟེ་ང་བཅས་ཀྱིས་ཨ་ནི་ཅེཀ་རྐྱབ་ནི་ཞིབ་དཔྱད་རྐྱབ་ནི་གི་ཅ་ཆས་ཐོན་ས་གི་ཏེ་ཀམ་པ་ནི་འདི་གཅིག་ཁར་ད་ཁ་སླབ་སྟེ་གི་སྦེ་ཡོདཔ་ཅིག་ཧ་ལམ་ང་བཅས་ཀྱིས་ད་ཏི་རུ་འབད་བ་ཅིན་ས་ཡ་600་དེ་ཅིག་གི་ཏེ་ཅ་ཆས་ཏི་རུ་གསརཔ་ཉོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཏེ་ནཱ་གིས་གསུངམ་མས། ད་འགྲོ་སོང་གནམ་མེད་ས་མེད་འགྱོ་དགོཔ་ཅིག་འབད་ནི་འདི་གིས་ཏེ་གཞུང་ག་དེ་སྦེ་མཛད་དོ་ག་ཟེར། ད་ཨ་ནི་འདི་ང་ར་གིས་ལོག་ཅི་ལོག་ཅི་ཞུ་ཡི་ལགས། ང་བཅས་ར་མི་སེར་ར་ནད་གཞི་འདི་ལས་སྲོག་སྐྱབས་འབད་ཚུགས་པ་ཅིན་མ་དངུལ་མེད་པའི་གི་ཐུགས་ཚ་གྱང་བཞེས་ནི་མི་འོང་ཟེར་དཔོན་གྱིས་ང་བཅས་ལུ་བཀའ་ལོག་ཅི་ལོག་ཅི་གནང་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་མེད་རུང་མེདཔ་ཨིནམ་མཁྱེན་ཟེར་གསུངས་ཏེ་ལགས། མེད་རུང་འཚོལ་ཏི་རུ་འཇམ་ཟེར། ཏི་རུ་འཚོལ་ཏེ་གིས་སྦེ་ང་བཅས་ར་མི་སེར་གྱི་སྲོག་སྐྱབས་འབད་ཚུགས་པ་ཅིན་འདི་དེ་བ་ལྷགཔ་ཅིག་མེད། ཐུགས་ཚ་གྱང་བཞེས་མི་དགོ་ཟེར་ཏེ་དཔོན་གྱིས་ལོག་ཅི་ལོག་ཅི་གསུངས་ཏེ་གིས་སྦེ་ཏེ་ང་བཅས་ད་ཏེ་མི་སེར་དམངས་ཀྱིས་མཁྱེན་མས་ལགས། ང་བཅས་ར་ལུ་ལྟ་བུ་ན་བུ་འབད་མི་གི་ལཱ་འདི་ཚུ་ལོ་འཁོར་གྱི་ལཱ་འདི་ཚུ་འཆར་གཞི་གི་ལཱ་འདི་ཚུ་ག་ར་ཕར་ཕུལ་བཞག་སྟེ་གིས་སྦེ་ང་བཅས་ར་ར་མ་ན་མ་ཚ་བར་སྡོད་པ་ཅིན་འཆར་གཞི་འདི་ནམ་ག་རུང་འབད་ཚུགས་པས་ཟེར། ཟམ་ནམ་ག་རུང་རྐྱབ་ནི་འདུག། ལམ་ནམ་ག་རུང་བསལ་ནི་འདུག། དང་པ་ར་ཏེ་ང་བཅས་ར་སྒྲིང་སྒྲི་སྦེ་ཏེ་རྒྱལཔོ་དང་གཞུང་མི་སེར་ག་ར་གཅིག་ཁར་ལགཔ་མཐུད་དེ་གིས་སྦེ་མི་སེར་ཚུ་ད་ཧམ་ཅིག་ལུ་ནད་གཞི་མ་ཕོག་པར་བཞག། ནད་གཞི་ཕོགཔ་མཐོང་རུང་སྨན་བཅོས་རྒྱལ་ཁབ་གཞན་ག་ཏེ་བ་དྲགཔ་སྦེ་ཕུལ་ཏེ་གིས་སྦེ་ཧིང་སངས་ས་སྦེ་དྲག་ཞིན་ན་ཏེ་ཧབ་ཅིག་གཉིས་ཁ་ལུ་ནད་གཞི་འདི་མེདཔ་འགྱོ་འགྱོ་འོང་ཟེར། ལགས། ཨ་ནི་འགྱོ་བའི་སྐབས་ལུ་ང་བཅས་ར་འཆར་གཞི་འདི་ཚུ་གསརཔ་སྒྲིག་སྟེ་གིས་སྦེ་ཏེ་ལཱ་གསརཔ་འབད་ནི་གི་གོ་སྐབས་འདུག་ཟེར་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་ནན་སྦེ་ཕེབས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་སྲིད་ཀྱི་ཁེ་ཕན་ལུ་བལྟ་སྟེ་གིས་འབདཝ་ད་ལུ་ཏེ་ད་ལྟོ་བར་མཚམས་ལེན་འབདཝ་ད་ལུ་མི་མང་ཤོས་ཅིག་གིས་སྤ་རོ་གི་ཁ་ཐུག་ལས་འབདཝ་ད་ལུ་ད་དེ་ནང་ལུ་ཡང་ད་རུང་མི་གཉིས་ལུ་ནད་འདི་ཐོབ་ཡོད་པའི་བདག་འཛིན་འབད་ཞུ་ལས་ད་དེ་ཚུ་ཡང་ཏེ་རེཌ་ཛོན་ཟེར་ཚོས་གཞི་དམརཔོ་གི་གནས་སྟངས་འདི་ལུ་ཏེ་གསལ་བསྒྲགས་འབད་ནི་ཨིན་ན་མེན་ན་ཟེར་བའི་དོགས་པ་ཅིག་མས་ལགས། འདི་མདོར་བསྡུས་ཅིག་སྦེ་ལགས། ལགས། ལགས་ལགས། ཏེ་མ་པ་ཁ་རས་འདི་སྤུབ་སྡོད་དགོཔ་ཨིན་རུང་ད་ཅི་ཁྱོད་ར་གིས་གསལ་བསྒྲགས་འབད་དོ་བཟུམ་སྦེ་ཏེ་ད་ཨ་ནི་གློ་དྲག་ལེགས་ཤོམ་སྦེ་མི་དགོ་པས་ཟེར་ཞུ་ལས་ཏེ་ཁ་རས་ཕུད་སྦེ་བཞུགས་གེ་ཞུ་ནི་སྦེ་ཨིན་ལགས། ད་ཨ་ནི་མ་པ་འདི་གནམ་མེད་ས་མེད་ཐུགས་ཚ་གྱང་བཞེས་དགོཔ་མིན་ནུག་ཟེར་ཞུ་ནི་སྦེ། ཏེ་ང་བཅས་ར་སྤ་རོ་ནང་ལས་གཉིས་ཐོནམ་ད་ལུ་སྤ་རོ་ཚོས་གཞི་དམར་པོའི་གི་ས་ཁོངས་ནང་ཚུད་དེ་སྦེ་སྒྲིག་དམ་སུ་ཅིག་མི་འགྱོ་ག་ཟེར་ཚ་གྱང་མས། འདི་ང་བཅས་ར་འདི་ང་བཅས་ར་ག་དགའཝ་སྦེ་འབད་ནི་མེད་ཞུ་ནི་སྦེ་ཨིན་ལགས། འདི་ང་བཅས་ར་གི་གསོ་བའི་ཁྱད་ཆོས་ཀྱི་སྒྲིག་གཞི་ཅིག་ཡོད་ལགས། ད་ཨ་ནི་ཝའི་ད་ནད་གཞི་འདི་དར་ཁྱབ་མང་སུ་ཅིག་ཡར་སོ་ནུག། ད་འབདན་ཏེ་མི་སྡེ་ནང་ལུ་ང་བཅས་ར་འབད་ཟེར་མ་ཤེསཔ་མེད་ཡོདཔ་ཅིག་ཧ་ལམ་ཅིག་ཟེར་བ་ཅིན་ཏེ་ང་བཅས་དེ་སྦེ་འབད་འོང་ཟེར་ཞུ་ནི་སྦེ། ཏེ་དེ་མེན་པ་ཅིན་ད་ལྟོ་རྟགས་མཚན་གནམ་མེད་ས་མེད་ག་ནི་ཡང་མ་ཐོན་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ད་འབྲེལ་བ་ཡོད་མི་གི་མི་ངོམ་འདི་དང་གཅིག་ཁར་ནད་གཞི་ཡོད་མི་མི་ངོམ་དང་གཅིག་ཁར་འབྲེལ་བ་འཐབ་མི་ཚུ་ང་བཅས་ཀྱིས་ཏེ་ད་དབྱེ་ཁག་ཕྱེ་ཡི་ཕྱེ་རང་ས་སོ་སོ་ཕྱེ་ཡི་ཕྱེ་ཁོང་ཞིབ་དཔྱད་རྐྱབ་དོ་བ་ལགས། ཨ་ནི་ཞིབ་དཔྱད་རྐྱབ་སྡོད་པའི་སྐབས་ལུ་ད་མེན་འབྲེལ་བ་མེད་མི་མི་ལས་ཅིག་ལས་ཐོན་སྲིད་སྨ་རེ་ཟེར་བ་ཅིན་ཏེ་ང་བཅས་ར་མི་སྡེ་ནང་ཡོད་པའི་གི་ཉེན་ཁ་ཨིན་མས། ཨ་ནི་བཟུམ་སྦེ་ང་བཅས་ཀྱིས་ཐོན་འོང་ཟེར་ཞུ་ནི་སྦེ། དཔེ་མཚོན་ནི་འབད་རུང་སྔོན་མ་ང་བཅས་ར་ན་གཞོན་ཚུ་གི་རུ་ཁག་ནང་ལས་ཐོན་མི་སྐབས་ང་བཅས་ཏེ་ཚ་གྱང་མ་འབད་ལགས། ཡོདཔ་ཅིག་ལས་ཕྱི་ལས་ཐོན་མི་སྐབས་ལུ་ཚ་གྱང་འབད་སྦེ་ཏེ་ང་བཅས་ཀྱིས་ཚ་གྱང་ལང་དོ་བཟུམ་སྦེ་ར་ཏེ་དེ་སྦེ་ཐོན་སྲིད་ཟེར་ཞུ་ནི་སྦེ། ད་ལྟོ་སྤ་རོ་གི་འདི་ཏེ་མ་པ་ཐུགས་ཚ་གྱང་འདི་ཨ་ནི་སྦེ་ར་བཞེས་དགོ་ཟེར་ཞུ་ནི་སྦེ། ད་ལྟོ་ང་བཅས་ར་གི་སྤ་རོ་གི་ལོ་རྒྱུས་ཐིམ་ཕུག་གི་ལོ་རྒྱུས་དེ་ལས་ནཱ་ལས་ཕར་སྦེ་ང་བཅས་རྫོང་ཁག་18་ནང་གི་ལོ་རྒྱུས་འདི་ཚ་གྱང་འདི་ཨ་ནི་སྦེ་ར་བཞེས་དགོ་ལགས། ཝའི་ཝའི་ད་ལྟོ་འགྲོ་འགྲུལ་མ་འབད་སའི་སྐབས་ལུ་མ་འབད་བར་མ་སྡོད་པ་ཅིན་ད་མ་ང་བཅས་ས་གོ་ཉེན་ཚབས་ནི་བ་ཆེ་བའི་གི་ས་གོ་ནང་འདི་སོང་པ་ཅིན་འདི་དེ་བ་དམ་འགྱོ་འོང་ཟེར་མི་འདི་ཚ་གྱང་ལང་དགོ་པས་ལགས། ཨ་ནི་ང་བཅས་ཀྱིས་ད་ཅིག་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཀོ་རོ་ན་བཱའི་རཱསི་གི་ནད་གཞི་འདི་ཏེ་ང་བཅས་ར་ད་འོང་མ་བཅུག་མནོ་རུང་རྒྱལ་ཁབ་ནང་ཡང་མཐོང་ནུག། འཛམ་གླིང་ནང་དར་ཁྱབ་གནམ་མེད་ས་མེད་འགྱོ། དེ་འབདཝ་ད་མི་འབུམ་བརྒྱད་དེ་ཅིག་ཤི་སོ་ཡི་ལགས། ད་ཨ་ནི་འབད་ནི་འདི་གིས་ནད་གཞི་འདི་མཐོང་བའི་ཤུལ་ལུ་ནད་གཞི་འདི་གི་ཁས་ལེན་ངོ་མ་ངོ་མ་འདི་འགྲོ་འགྲུལ་བཀག་དམ་འདི་ཨིན་ངེས་ཐེངས་ངེས་སྦེ་འབད་ཞིན་ན་ཞིབ་དཔྱད་འདི་ཏེ་ཕངས་སེམས་མེད་པར་ཞིབ་དཔྱད་དགོ་མི་ག་ར་ཞིབ་དཔྱད་རྐྱབ་ནི་འདི་ཨིན་ལགས། ད་ཨ་ནི་effective lockdown and highly highly professional testing ཨ་ནི་གཉིས་ནང་ལུ་རག་ལས་འོང་ཟེར་ཞུ་ནི་སྦེ། ཨ་ནི་གཉིས་ལས་ཕྱི་མེད་ལགས། ད་ཨ་ནི་འཛམ་གླིང་ག་ཏེ་ག་ལུ་ཡང་སེམས་མ་ཤོར་བར་ང་བཅས་རྒྱལ་ཁབ་ནང་ང་བཅས་ཀྱིས་ཕྱག་ཞུ་དོ་ཞུ་ནི་སྦེ། ཨ་ནི་འགྲོ་འགྲུལ་བཀག་དམ་འདི་ཨིན་ངེས་ཐེངས་ངེས་སྦེ་གཞུང་གིས་འབད་ནི་ཟེར་བ་ཅིན་མི་སེར་ག་ར་གིས་དེ་ལུ་ཏེ་གཞི་བཞག་ལེགས་ཤོམ་སྦེ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ། ཏེ་རྒྱབ་སྐྱོར་ཅིག་ལེགས་ཤོམ་སྦེ་གནང་། ཞིབ་དཔྱད་རྐྱབ་དགོ་མི་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ལགས། ཏེ་མ་གཞི་གི་མ་དངུལ་འདི་མེད་ལགས། མི་རེ་རེ་ཞིབ་དཔྱད་རྐྱབ་ལུ་ཏི་རུ་སྟོང་ཕྲག་བཞི་བཞི་དེ་རེ་འགྱོ་ཡི་ཟེར་ཞུ། མི་རེ་རེ་ལུ་ར་ལགས། ད་ཨ་ནི་ཏེ་རྒྱལ་ཁབ་ག་ལུ་ཡང་སེམས་མ་ཤོར་བར་འགྲོ་སོང་མ་ཕངས་མ་བཏང་མི་འདི་ར་ད་མ་ནད་གཞི་འདི་ར་མེད་པར་བཞག་ཚུགས་པ་ཅིན་ཧིང་སངས་ས་སྦེ་དྲག་སོང་པ་ཅིན་མེདཔ་ཤུལ་ལས་འཚོལ་བཏུབ་ཟེར་འབད་ནི་འདི་གིས་ཏེ་དཔོན་གྱི་ཐུགས་ཀྱི་ཚ་གྱང་ཨ་ནི་སྦེ་བཞེས་ཏེ་བཀའ་གནང་ཡི་ཞུ་ནི་སྦེ། ད་ཨ་ནི་འབདཝ་ད་འགྲོ་འགྲུལ་བཀག་གནང་ཟེར། ཉེན་སྲུང་འབད་གནང་ཟེར། ཕྱག་ལེགས་ཤོམ་སྦེ་བསིལ་གནང་ཟེར། ཁ་སྤུ་ར་རྐྱབ་གནང་ཟེར། འཛོམས་འཛོམས་རུབ་རུབ་མ་འབད། ཤུལ་ལས་ནད་གཞི་འདི་རྒྱབ་ཐལ་ཁབ་སྨན་ཁབ་འདི་ཚུ་ཐོན་སྨན་རྫས་ཐོན་སྦེ་འབད་སྒང་ལས་ནད་གཞི་འདི་ང་བཅས་ར་སྤྱིར་བཏང་གི་ནད་གཞི་སོ་ཐར་ཧཱ་གི་གྲངས་སུ་ཚུད་བཏུབ་ཟེར། ཨ་ནི་ང་འབད་བ་ཅིན་འབད་ལོང་ཡོད་ཟེར། ད་རེས་གནས་སྐབས་ཅིག་ཏེ་ད་ཟེརཝ་ད་ལུ་ཟླཝ་གཅིག་དང་གཉིས་ཀྱི་ལཱ་མེན་ལགས། ལོ་གཅིག་དང་གཉིས་འགོར་ནི་མས། འགྲོ་འགྲུལ་བཀག་དམ་འདི་ད་རེས་ང་བཅས་རྒྱལ་ཁབ་ནང་འགོ་དང་པ་ཨིན་ལགས། ནཱ་ལས་ཕར་ཟླཝ་རེ་གི་བར་ན་ཚར་གཉིས་གཉིས་གསུམ་གསུམ་ཐོན་ག། ལོ་རེ་གི་བར་ན་ཚར་གཉིས་གཉིས་གསུམ་གསུམ་ཐོན་ག་ག་དེ་སྦེ་ཐོན་ག་སླབ་མི་ཤེས་ལགས། ནད་གཞི་འདི་ནཱ་ལས་འཛམ་གླིང་ནང་ལས་ཡལ་ཏེ་མ་འགྱོ་ཚུན་ཚོད་སྨན་ཁབ་ལེགས་ཤོམ་ཅིག་མ་ཐོན་ཚུན་ཚོད་ང་བལྟ་བ་ཅིན་འགྲོ་འགྲུལ་ནཱ་ལས་ཕར་གྱངས་ཁ་མ་ཆོདཔ་ཅིག་འབད་དགོཔ་བཟུམ་སྦེ་ཡོད་ལགས། ཨ་ནི་འབད་ནི་འདི་གིས་ང་བཅས་ག་ར་གིས་སེམས་ཁར་བཞག་སྟེ་ད་ལྟོ་ཚུན་ཚོད་མ་འབད་གི་འབད་བཞག་ཨིན་མས། སྟབས་མི་བདེ་སྟབས་མ་བདེ་རུང་ཨ་དྭངས་མས། ད་ང་བཅས་སྟབས་བདེ་བའི་ཆེད་དུ་ལུ་མེན། མ་ན་མ་ཚ་བར་སྡོད་ནི་ཡོད་པ་ཅིན་ཁྲལ་ཚར་གཅིག་ལུས་མ་བདེ་བ་གིས་འདི་ཁྱད་མེད་ཟེར་གྱི་བསམ་འཆར་ཅིག་དེ་སྦེ་གནང་དགོ་ཟེར་ཞུ་ནི་སྦེ། གཞུང་གི་ཧོངས་ལས་གོ་བ་བརྡ་སྤྲོད་ཨ་ནེམ་ཅིག་འབད། མི་དབང་མངའ་བདག་རིན་པོ་ཆེ་གིས་ཐུགས་ཚ་གྱང་གནམ་མེད་ས་མེད་བཞེས་ཏེ་གིས་ད་ཁོ་ར་ཕྱག་གཉིས་བསྡོམས་གཅིག་བཟོ་སྟེ་གིས་མི་སེར་ལུ་གསོལཝ་བཏབ་བཀའ་གནང་ཚརཝ་ད་ང་བཅས་ཆ་ཁྱབ་ཀྱིས་དེ་ལུ་ཡང་ཡ་མ་བཀལ་བར་ནད་གཞི་འདི་ཐོབ་ཆི་བ་ཅིན་རང་ར་རྫུན་ཟེར་ཞུ་ནི་སྦེ། ཨ་ནི་ནད་གཞི་ཐོབ་པའི་སྒང་ལས་རང་གནམ་མེད་ས་མེད་སེམས་ཕམ་བློ་ཕམ་རུང་གཞུང་གི་ཧོངས་ལས་ཨིན་རུང་ཡང་འདྲ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་འབད་ཡི། ད་ང་ར་གིས་ར་འཛོལ་སོ་ནུག་ཟེརཝ་ད་ལུ་ཏེ་བློ་ཕམ་གྱི་གཞི་ཅིག་ར་ཨིན་ཟེར་ཞུ་ནི་སྦེ། ཨ་ནི་ཉེན་ཁ་རང་གིས་འབག་དགོ་ལགས། ཏེ་མང་ཤོས་ནང་ལུ་ཏེ་ནད་གཞི་འདི་ཐོབ་པ་ཅིན་ཏེ་ཁྲིམས་སྲུང་འགག་པ་ལུ་གུས་ཕོག་དོ་བཟུམ་སྦེ། ནད་གཞི་འདི་ང་ལུ་ནད་གཞི་ཐོབ་ཆི་བ་ཅིན་གུས་མང་ཤོས་ཅིག་ཏེ་ཡར་བདེ་སྲུང་གི་ཆ་རོགས་ཚུ་ལུ་ཕོག་ནི་བཟུམ་སྦེ། ཏེ་ཁོང་གི་ལཱ་བཟུམ་སྦེ། ཏེ་དེ་སྦེ་མནོ་བསམ་བཏང་མི་རེ་རེ་གཉིས་གཉིས་ཐོན་ག་མི་ཤེས་ལགས། ད་ཨ་ནི་འབད་ནི་དེ་སྦེ་བཞེས་ནི་མེན་ཟེར་ཞུ་ནི་སྦེ། རབ་བྱུང་པ་ཅིན་ཁྱིམ་ནང་སྡོད་ཟེར་བ་ཅིན་ཏེ་ང་བཅས་ར་བདེ་སྲུང་དང་ཁྲིམས་སྲུང་འགག་སྡེ་གིས་སྒྲིག་བཙུགས་དགོཔ་ར་མེད་ལགས། ནད་གཞི་འབུ་ཆེ་འོང་ཁྱིམ་ནང་བཞུགས་གནང་། ཏེ་ང་བཅས་ཀྱིས་ཕྱི་ཁར་ཐོན་ནི་གི་དུས་ཚོད་རནམ་ད་ང་བཅས་ཀྱིས་ཞུ་འོང་ཟེར། སྨན་ཁང་ནང་གི་ལཱ་འབད་མི་གི་སྨན་གཡོགཔ་འདི་ཚུ་གིས་གཟའ་ཟེར་ཁྱིམ་ནང་བཞག་སྟེ་གིས་སྦེ་གདོང་ཐོན་ཏེ་གིས་ཕྱི་ནང་ཡང་འགྱོ་ནི་མེད་པར་ལཱ་འབད། ནད་གཞི་ཐོབ་ཆི་རུང་ཉེན་ཁ་མིན་ནུག། ཁྱད་མེད། ཉེན་ཁ་འདུག། ཨིན་རུང་ཏེ་ང་རའི་ལཱ་ར་འདི་ཨིན། ང་ཕནམ་ཐམས་ཅད་ཁྱོད་ཨིན། མི་སེར་གྱི་ཕྱག་ཞབས་ཏོག་ཞུ་དགོ་ཟེར་གདོང་ཁར་ཐོན་ལཱ་འབད་སྡོད་པའི་སྐབས་ལུ་ཏེ་ཁྱིམ་ནང་ཅིག་ཏེ་བཞུགས་སོང་ཟེར་གྱི་རེ་བ་ཨིན་ཟེར་ཞུ་ནི་སྦེ་ལགས། ལགས་ལགས་ལགས། ད་མི་རྗེ་ལགས་ཅིག་འདི་ལགས། ད་དེ་ཚེ་ཨ་ནེམ་ཅིག་ཁར་ལུ་ཏེ་འགྲོ་འགྲུལ་བཀག་དམ་གྱི་ཏེ་གནས་སྟངས་ལས་བརྟེན་ཏེ་གིས་འབདཝ་ད་ལུ་ད་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོ་དོ་ཟེར་བ་ཅིན་རྫོང་ཁག་མི་སེར་གཞུང་མ་ཚད་ལྷན་རྒྱས་ལ་ལུ་ཅིག་ནང་ལུ་ཡང་ཏེ་ཐད་ཀར་དུ་འབདཝ་ད་ལུ་ཏེ་ངེ་གི་ཨ་ལུ་ཡར་ཨིན་ལོ་ངེའི་ཕམ་མར་ཨིན་ལོ་ཏེ་ལ་ལུ་རི་ཁར་ཨིན་ལོ་ཟེར་རྡོ་ཡར་དང་རྡོ་ཡར་ལོ་ཕུ་ཡར་ལོ་མར་ལོ་ཟེར་བའི་གི་ལོ་རྒྱུས་ལེ་ཤ་ཅིག་གོ་དོ་བཟུམ་སྦེ་གི་ཏེ་བཀག་ལུས་ཏེ་གི་ཡོད་པའི་གི་དུས་ཚོད་བཏང་དགོ་པའི་གི་ཞུ་བ་ལེ་ཤ་ཡོད་དོ་བཟུམ་སྦེ་གི་ཚོར་སྣང་ཅིག་བྱུང་དོ་ལགས། ཏེ་འདི་ཚུ་ད་ག་ར་གཅིག་བཏང་པ་ཅིན་ཏེ་གཉིས་ཀྱིས་ཐོན་འོང་ལགས། གཉིས་བཏང་པ་ཅིན་གསུམ་གྱིས་ཐོན་འོང་ལགས། ཨ་ནི་འབད་བ་ཅིན་འགྲོ་འགྲུལ་བཀག་དམ་གྱི་དམིགས་གཏད་འདི་ལུ་ཡང་ཐོ་སྦོམ་ཕོག་ནི་བཟུམ་སྦེ་གི་ཏེ་ང་བཅས་ར་གི་ཚོར་སྣང་འདི་དེ་སྦེ་བྱུང་དོ། ད་ནཱ་མི་རྗེ་གི་ཁ་ཐུག་ལས་འདི་ལུ་ཐུགས་འཆར་ཅིག་ལགས། ལགས། ཏེ་མ་པ་རུང་ད་འགྲོ་འགྲུལ་བཀག་དམ་གྱི་ལས་རིམ་འདི་ང་བཅས་ཀྱིས་ཧང་སྟོང་མོ་སྦེ་འབདཝ་འབད་ནི་འདི་གིས་སྟབས་མ་བདེཝ་འདི་ཐོན་མི་སྲིད་ཟེར་ཞུ་ནི་སྦེ། འགྲོ་འགྲུལ་བཀག་དམ་འབད་བའི་སྐབས་ལུ་སྟབས་མ་བདེཝ་མ་ཐོན་མི་རྒྱལ་ཁབ་ཕུད་རྡོག་ཅིག་མེད་ལགས། གཞུང་དང་མི་སེར་སེམས་མཐུན་ཧིང་བལྟ་སྟེ་གིས་སྦེ་འགྲོ་འགྲུལ་བཀག་དམ་ནང་ལུ་སྟབས་མ་བདེཝ་དང་བདེཝ་གི་དབྱེ་རིམ་འདི་དེ་གིས་སྦེ་དབྱེ་བ་ཕྱེ་ཡར་འོང་ཞུ་ནི་སྦེ། ནཱ་འདི་སྟབས་མ་བདེཝ་གནམ་མེད་ས་མེད་སྦོམ་མ་ཐོན། སྦོམ་མ་ཐོན་རུང་ར་མི་སྡེ་ནང་དང་མི་ངོམ་རང་ས་བཟའ་ཟེར་རང་ས་ལུ་འདི་སྟབས་མ་བདེཝ་སྦོམ་ཐོན་དོ་ཟེར་མི་འདི་ཏེ་གཞུང་གིས་ལེགས་ཤོམ་སྦེ་མཁྱེན་ཟེར་ཞུ་ནི་སྦེ་ལགས། ད་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལ་ལུ་ཅིག་གིས་ཨའི་ཡར་ཨིན་ལོ་ང་མར་ཨིན་མས་ལོ་ཨ་ལུ་ཚུ་ཕར་ཨིན་ལོ་ཏེ་ངེ་གི་ཕམ་འོང་མ་ཚུགས་པས་ལོ་ནཝ་ཚཝ་བྱུང་ད་ཡི་ལོ་ཟེར་ཏེ་འགྲོ་འགྲུལ་འབད་དགོ་པའི་གི་སྣང་བ་འདི་ལེ་ཤ་ལྷོདཔ་མས་ལགས། ལྷོདཔ་ད་ང་བཅས་ཀྱིས་དབྱེ་བ་ལེགས་ཤོམ་སྦེ་དཔྱད་དེ་གིས་ཁག་ཆེ་ར་ཆེ་ནི་མ་གཏོགས་ཏེ་བཏང་ནི་མེད་ཟེར་ཞུ་ནི་སྦེ། ཕུན་ཚོགས་གླིང་ལས་ཕྱི་ཐོན་འགྱོ་ནི་ཨིན་པ་ཅིན་འདི་ཏེ་མ་པ་ལས་ར་མེད་ལགས། ཨ་ནི་ཅིག་ར་ཨིན་ཟེར་ཞུ་ནི་སྦེ་ལགས། ད་ཨ་ནི་ཏེ་ཁོང་ལུ་ངེས་པ་མེད་ཟེར་ཞུ་ནི་སྦེ། ལ་ལུ་ཅིག་ཕྱི་རུ་རང་གི་ཁྱིམ་ནང་ཆ་རོགས་ཀྱི་ཁྱིམ་ནང་བཤལ་འགྱོ་འགྱོཝ་ཨིན་མས། དེ་ནངས་པ་ཏེ་ཨིང་སྐད་ནང་འབད་བ་ཅིན་ལོག་ཌའུན་ཟེར་མི་འདི་ཡར་སོ་ནུག་ལགས། ལ་ལུ་ཅིག་ཚོང་ལུ་འགྱོ་འགྱོཝ་ཨིན་མས། ས་དཔེ་འབད་བ་ཅིན་ཕུན་ཚོགས་གླིང་འགྱོ་འགྱོཝ་ཨིན་མས། མར་ཟ་ཁང་ནང་སྡོད་མི་ཨིན་མས། ཏེ་ནངས་པ་ཟེརཝ་ད་ཧང་སྟོང་མོ་ང་བཅས་ཀྱིས་ཏེ་འགྲོ་འགྲུལ་བཀག་དམ་འབད་ད་ཡི། ལ་ལུ་ཅིག་དེ་ཚེ་ཕྱི་རུ་ཏེ་སྣུམ་འཁོར་ནང་ལུ་ཕུན་ཚོགས་གླིང་ལས་འགོ་བཙུགས་ཏེ་ཊཱག་བདའ་སྦེ་ཕྱི་རུ་ལཱ་བཞག་ལམ་ཁར་ངལ་སྦེ་དེ་ནངས་པ་ཆུ་འཛོམས་ལྷོད་པའི་སྒང་ལས་མར་ལས་བཏང་མ་བཏུབ། ཏེ་སྟབས་མ་བདེཝ་འདི་ཡོད་ཟེར་ཞུ་ནི་སྦེ། དེ་འབདཝ་ད་འགྲོ་འགྲུལ་བཀག་དམ་འདི་སྔོན་མ་ལས་ཏེ་ཉེན་བརྡ་ཅིག་བཀལ་སྦེ་ཉིནམ་གསུམ་གྱི་རྒྱབ་ལས་འབད་ནི་ཉིནམ་བཞི་གི་རྒྱབ་ལས་འབད་ནི་ཟེར་མི་འདི་མི་བཏུབ་ལགས། ཧང་སྟོང་མོ་ར་འབད་དགོཔ་ལཱ་ཨིན་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་ད་ཉེན་ཁ་འདི་འདུག། ཏེ་སྟབས་མ་བདེཝ་ཡང་འདུག། སྟབས་མ་བདེཝ་དང་ཉེན་ཁ་ཡང་ཅིག་བལྟ་སྟེ་གིས་སྦེ་ཏེ་ང་བཅས་ཀྱིས་ཨ་ཙི་རེ་བཏང་དོ། བཏང་མི་ནང་ལས་ང་བཅས་ཀྱིས་འཕྲལ་ཁར་དུ་འདི་ནཝ་ཚཝ་ཕོག་ཆེ་བ་ཅིན་བཏང་མི་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ནད་གཞི་འདི་འབུ་ཆེ་རུང་ཡང་བཏང་མ་མི་ན་ག་ཟེར་མི་ཤི་ག་ཟེར་གྱི་ཚ་གྱང་ཨིན་མས་པ་ལགས། ཏེ་ང་བཅས་ར་གཅིག་གིས་སླབ་མི་འདི་ཏེ་ཨུ་ཀོ་དམ་ཤི་མི་འདི་དང་མང་ཀི་དམ་ཤི་མི་འདི་ཅོག་ར་འཐདཔ་མས་པ་ལགས། ད་ཨ་ནི་འབད་ནི་འདི་གིས་ནད་གཞི་ལས་ཤི་ནི་ཤི་རུང་མས། ནི་ཀོ་རོ་ན་ལས་ཤི་རུང་ཤི་ནི་མས། ད་ཨ་ནི་འབད་ནི་འདི་གིས་ནཝ་ཚཝ་ཨིན་ཟེར་བ་ཅིན་ཆ་རོགས་ག་ར་གཞུང་གིས་འབད་ཕུལ་དོ་ལགས། ནཝ་ཚཝ་ཨིན་ཟེར་བ་ཅིན་བཅའ་རྡོ་འཐབ་སྟེ་གིས་སྦེ་ཕྱི་ཐོན་འགྱོ་མ་ད་ང་བཅས་ལུ་བརྒྱུད་འཕྲིན་བཏང་གནང་ཟེར། ད་བརྒྱུད་འཕྲིན་བཏང་གནང་ཟེརཝ་ད་ཏེ་མི་སེར་མང་ཤོས་ཀྱིས་ར་བརྒྱུད་འཕྲིན་གྱི་སྟབས་མ་བདེཝ་ཐོན་ཏེ་ཡོད་ཟེར་ང་བཅས་ཀྱིས་ཤེས། ཏེ་བརྒྱུད་འཕྲིན་འདི་ཨ་རྟག་འབད་བ་ཅིན་ཏེ་ཉིནམ་གཅིག་ནང་ལུ་100ཀ་ཀོ་ཅིག་འོངམ་མས་ལགས། ད་རེས་འབད་བ་ཅིན་གྷན་ཊ་རེ་རེ་ནང་200 300རེ་འོངམ་མས་ལགས། ཉིནམ་གཅིག་ནང་ལུ་སྟོང་ཕྲག་ལྔ་ལྔ་དྲུག་དྲུག་འོངམ་མས། ཨ་རྟག་བརྒྱུད་འཕྲིན་རྒྱ་བཀག་བཀོ་འོང་མི་གི་ས་གོ་ནང་ད་རེས་སྟོང་ཕྲག་ལྔ་ལྔ་དྲུག་འོངམ་ད་ཏེ་མར་སྡོད་མི་ཕྱག་ལཱ་མཛད་མི་འདི་གིས་འབད་མི་ཚུགས་པས། བརྒྱུད་འཕྲིན་གྱི་ང་བཅས་ར་གིས་འབད་བ་ཅིན་ད་དེ་ནང་གི་འཕྲུལ་ཆས་ཀྱིས་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། བརྒྱུད་འཕྲིན་རྒྱ་བཀག་བཀོ་སྦེ་ཐེམ་པ་ཅིག་འོངམ་ལས་ལའིན་ཁོ་ར་གིས་དོ་འགྱོཝ་མས་ཟེར་ཞུ་ནི་སྦེ། ད་ཨ་ནི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་ཤེས། མཁས་མཆོག་མར་བཙུགས་ཏེ་ར་བརྒྱུད་འཕྲིན་བཏང་ས་གི་ས་གོ་ནང་ལུ་ང་བཅས་ར་1120ཨིན་རུང་འདྲ་2020ཨིན་རུང་འདྲ་གཞན་མི་ག་ར་གིས་ཨ་ནི་ས་གོ་ནང་ལུ་ཏེ་འཕྲུལ་ཆས་ཀྱི་མཁས་མཆོག་ར་མར་བཙུགས་ཏེ་ཡོད་ལགས། མི་གཅིག་འཐོན་གཅིག་ར་བཅུག། གཉིས་འཐོན་གཉིས་ར་བཅུག། ཏེ་མི་ངོ་མ་ང་བཅས་ཧེ་མ་དགུ་དེ་ཅིག་འདུག། ད་ཡོདཔ་ཅིག་ཁལ་གཅིག་བདུན་དེ་ཅིག་གུ་སོན་དོ་ཟེར་ཞུ་ནི་སྦེ། ཏེ་ཨ་ནི་མེ་ཤིན་འདི་གིས་འབག་ར་ཨ་ནེམ་ཅིག་ལས་བརྒལ་འབག་མི་ཐེག་ལགས། ད་ཨ་ནི་འབད་ནི་ང་བཅས་ཧོངས་ལས་འདི་ད་དུམ་གྲ་རེ་འཐུས་ཤོར་མི་འདི་ཏེ་ཐུགས་ཀྱིས་བཟོད་པ་གཟིགས་གནང་། མ་ཤེས་མ་མཐོང་མ་ར་ཡར་སོང་ཞུ་ནི་མིན་ནུག། འབད་ར་མ་ཚུགས་པར་ཡར་སོང་ཏེ་བྱེམ་སྐམ་མར་ཁུ་རྩི་འདི་ག་དེ་འབད་ནི་དེ་ལགས། ཏེ་གཞན་ཤེས་ཤེསཔ་མཐོང་མཐོངམ་འདི་རང་གིས་ཤེསཔ་རང་གིས་རང་མ་ཤེསཔ་མཁས་མཆོག་ཚུ་ལས་ཏེ་ཕར་དྲིས་ཚུར་དྲིས་ཏེ་གིས་སྦེ་ཏེ་ང་བཅས་ག་དེ་དྲག་དྲག་ཕྱག་ཞུ་འོང་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་འགྲོ་འགྲུལ་བཀག་དམ་འདི་ཏེ་མང་ཤོས་ལུ་སྟབས་མ་བདེཝ་ཐོན་ཏེ་ཞུ་བ་ལོག་ཅི་ལོག་ཅི་ལྷོདཔ་མས། ཨིན་རུང་ཏེ་ཐུགས་ཚ་གྱང་བཞེས་མ་ད་ཟེར་ཞུ་ནི་སྦེ། ཏེ་ང་ར་ཁྱོད་ལུ་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་རེས་འབད་བ་ཅིན་ད་ཅི་ང་བཅས་ལུ་ཏེ་མར་ཕུན་ཚོགས་གླིང་ལས་ཁོང་མི་ངོམ་བཞི་དེ་ཅིག་ཡོད་ལགས། ཨ་ནི་བཞི་ཆ་ར་ཁོང་ར་གི་ཕམ་གྱོངས་སོ་ནུག་ཟེར་ཞུ་ནི་སྦེ། ལ་ལུ་གི་ཏེ་ཕམ་ཨའི་གྱོངས་སོ་ནུག། ལ་ལུ་ཨ་པ་གྱོངས་སོ་ནུག། གཅིག་ཨང་རྒས་གྱོངས་སོ་ནུག་ལགས། ཏེ་མར་ལས་སྦེ་རྫོང་ཁག་གསུམ་ནང་ལུ་ཁོང་བཞི་གཉིས་ཐིམ་ཕུག་ཨིན་མས། གཅིག་འདི་ཧཱ་ཨིན་ན་ཅིག་ལུ་ཨིན་མས། གཅིག་འདི་བཀྲ་ཤིས་གཡང་རྩེ་ཨིན་ན་ཅིག་ལུ་ཨིན་ལགས། ད་ཨ་ནཱ་ཁོང་ཕམ་གྱོངས་སོ་ཡི། ཏེ་ད་ཨ་ནཱ་ག་ར་ང་ར་གིས་འབད་དགོ་མི་ཏེ་ང་འགྲོ་འགྲུལ་འབད་དགོ་པས་ཟེར་གྱི་ཞུ་བ་ཡོདཔ་ཨིན་མས། ཕུན་ཚོགས་གླིང་ལས་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་གོ་སྐབས་མ་པ་ལས་ཕུལ་མི་ཚུགས་པས་ཟེར་ཞུ་ནི་སྦེ། ཏེ་ས་གོ་ཉེན་ཁ་གནམ་མེད་ས་མེད་མེད་མི་གི་ས་གོ་གཉིས་ནང་འབད་བ་ཅིན་ང་བཅས་ཀྱིས་ཕུལ་དོ་ལགས། ད་ཨ་ནི་འབདཝ་ད་ལ་ལུ་ལུ་ཕུལཝ་མས། ལ་ལུ་ལུ་མི་གནང་མས་ཟེར་མི་ཅིག་ཡང་ཐུགས་ཚ་གྱང་བཞེས་དོ་ཡོདཔ་འོང་། ཨིན་རུང་ད་ཁོང་གིས་འདི་རུ་རང་གི་ཚེ་ཐེངས་གཅིག་ལུ་རང་ལུ་འཇིག་རྟེན་འདི་ནང་ལུ་ཏེ་མི་སྦེ་སྐྱེ་བཅུག་མི་གོ་སྐབས་གནང་མི་གི་ཕམ་གྱོངས་མི་མས། ཏེ་རང་གི་ཕམ་གྱོངམ་ད་དུ་པ་ཡང་མིག་མ་མཐོངམ་ཟེརཝ་ད་གནམ་མེད་ས་མེད་བློ་ཕམ་བྱུང་དགོ་པའི་གི་ཏེ་ང་བཅས་རའི་མི་སྡེ་གི་གནས་སྐབས་ཅིག་ཨིན་ལགས། ཨིན་རུང་ར་ད་རེས་རང་གི་དོན་ལུ་མེན་ཟེར། སྤྱིར་བཏང་རྒྱལ་ཁབ་ནང་མི་སེར་ག་ར་གི་དོན་ལུ་ཨིན། ཐུགས་དགོངས་མ་ཁྲེལ་ཟེར་ང་བཅས་ཀྱིས་ཞུ་བ་དེ་སྦེ་འབད་ཡི་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་དང་གཅིག་ཁར་ར་ང་གིས་འབད་བ་ཅིན་ཏེ་ད་རང་གི་དགའཝ་མཐུནམ་ཨིན་རུང་འདྲ་ཕམ་སྤུན་ཆ་ཚུ་གཉེན་ཉེཝ་ཚུ་གྱོངམ་ད་ཏེ་རང་ཨ་ནཱ་སྡོད་དགོ་མི་འདི་རང་གི་འཇིག་རྟེན་པའི་གི་ཚོར་སྣང་ལས་འབད་བ་ཅིན་བསམ་རྫོགས་ནི་གི་ཨིན་མས་ཞུ་ནི་སྦེ། མི་འདི་ཚེ་ལས་ར་འདས་སོང་པའི་སྒང་ལས་ལམ་བཟང་ནི་གི་ཆེད་དུ་ལུ་དགེ་བ་དགེ་རྩ་སྒྲུབ་ནི་ཟེར་ཞུ་ནི་སྦེ། དགེ་བ་དགེ་རྩ་སྒྲུབ་ནི་གི་དོན་ལུ་འབད་བ་ཅིན་ཏེ་ང་ར་གི་སེམས་ཀྱིས་རིག་ཚུགས་ཚུགས་པ་འདི་ང་གིས་མནོ་བ་ཅིན་དགེ་བ་དགེ་རྩ་སྒྲུབ་ནི་གི་དོན་ལུ་རང་ས་གོ་དེ་ནང་ར་ལྷོད་དགོཔ་མེད་ཟེར་ཞུ་ནི་སྦེ་ལགས། རང་ག་ཏེ་ལས་སྡོད་རུང་ཏེ་སེམས་ཡང་དག་པའི་སྒོ་ལས་སྨོན་ལམ་ལེགས་ཤོམ་ཅིག་ཕུལ། བླམ་སློབ་དཔོན་བཟངམ་འདི་ཚུ་ལུ་བརྒྱུད་འཕྲིན་བཏང་སྟེ་གིས་སྦེ་ཏེ་ཞབས་ཏོག་རེ་ཞུ་ད་པ་ཅིན་ང་གིས་འབད་བ་ཅིན་དེ་བཟང་ཟེར་ཞུ་ནི་སྦེ། གནམ་མེད་ས་མེད་ཉེན་ཁ་འབག་བཅའ་ཐག་རང་དེ་གི་ས་གོ་ནང་འགྱོ་བའི་སྐབས་ལུ་སྣུམ་འཁོར་ཐུགས་འགན་ཞུ་མི་ལེ་ཤ་ཡོད་ལགས། དེ་ལས་སྦེ་ནད་གཞི་ཅིག་རང་ཐོབ་ཅི་བ་ཅིན་གཞན་མི་ལུ་བཀལ་ད་པ་ཅིན་རང་གིས་སྦེ་ནད་གཞི་དེ་གཞན་མི་ལུ་བཀལ། གཞན་མི་ཨ་ནི་མི་ངོམ་འདི་དང་བཟའ་ཚང་འདི་ཚུ་ལུ་སེམས་ཕམ་བྱུང་བྱུང་མི་གི་འགྱོད་པ། མི་དེ་ག་དེམ་ཅིག་སྦེ་ཚེ་ལས་འདས་སོང་པ་ཅིན་དེ་གི་ཉེས་པ་འདི་ག་ར་ཨ་ནི་ཤིམ་འདི་ལུ་ཕོག་སྟེ་འོང་ལགས། དེ་སྟབས་མི་བདེ་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་ར་གིས་ད་ལྟོ་ཚུན་ཚོད་ཏེ་ཤེསཔ་མཐོངམ་ང་བཅས་ར་གི་མིག་མཐོང་མི་འདི་ཚུ་ང་བཅས་གཞུང་དང་མི་སེར་གྱིས་སྦེ་ཕྱག་ཞུ། མིག་མ་མཐོང་མི་གི་རྒྱབ་ལས་ཀྱི་རྒྱབ་སྐྱོར། ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་མ་ཐོན་མི་འདི་ང་བཅས་ར་ཆོས་སྐྱོང་སྲུང་མ་ཚུ་བཟང་ནི་འདི་གིས་ཨིན་ཟེར་ཞུ་ནི་སྦེ། ཆོས་སྐྱོང་སྲུང་མ་ལུ་གསོལཝ་བཏབ་མི་གི་ཏེ་བླ་སློབ་འདི་ཚུ་བཟང་ནི་གིས་ཨིན་ལགས། གཞུང་གྲྭ་ཚང་གི་ཧོངས་ལས་ཨིན་རུང་འདྲ། ང་བཅས་ར་བླ་ཆེན་ཚུ་གི་ཨིན་རུང་འདྲ། བླ་སྤྲུལ་ཚུ་གི་ཨིན་རུང་འདྲ། རིན་པོ་ཆེ་འདི་ཚུ་གིས་ག་ར་གིས་ཉིནམ་ད་རེས་ནངས་པ་མེད་པར་གནམ་མེད་ས་མེད་སྐུ་རིམ་སྒྲུབ་སྟེ་ཡོད་ལགས། ད་ཨ་ནཱ་ལུ་ཡང་ང་ར་གིས་ཞུ་བ་ཅིག་ཐེབས་སྦེ་ཕུལ་ཏེ་གིས་ཞུ་ཡིག་ར་ཕུལ་ཏེ་གིས་སྦེ་ད་ཀོ་བིཌ་19གི་ནད་གཞི་འདི་མ་ཐོབ་པར་བཞག་ནི་གི་སྐུ་རིམ་གནམ་མེད་ས་མེད་ལེགས་ཤོམ་སྦེ་སྒྲུབ་སྟེ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོད། བཀའ་དྲིན་ཆེ་ཟེར་ལགས། ད་ཤིམ་འདི་ཚུ་ལས་ད་ཁོང་ཆ་ཁྱབ་ཀྱིས་རུང་ཏེ་ང་བཅས་ར་གི་གྲྭ་ཚང་ནང་ལས་ཕར་ལུ་དེ་ལས་བཤད་གྲྭ་ནང་ལས་ཕར་ལུ་བླམ་སློབ་དཔོན་རིན་པོ་ཆེ་འདི་ཚུ་གིས་ཏེ་བརྒྱུད་འཕྲིན་ཨང་ར་རེ་ཁྱབ་བསྒྲགས་གནང་ཚུགས་པ་ཅིན་ཤིམ་འདི་ཚུ་གི་མིང་དང་ལོ་ཅིག་དེ་ནང་ཐོ་བཀོད་འབད་བཞག་སྦེ་ལྟ་བུ་ན་བུ་སྐུ་རིམ་ཅིག་སྒྲུབ་བཀའ་དྲིན་བསྐྱང་གནང་ཟེར། ཏེ་ཤིམ་ལུ་ཕན་ཤོས་ར་ཨ་ནི་ལགས། ད་ཨ་ནི་གཞུང་གྲྭ་ཚང་དང་ང་བཅས་ར་གི་བླ་སློབ་སྤྲུལ་སྐུ་འདི་ཚུ་གིས་གནམ་མེད་ས་མེད་ལེགས་ཤོམ་ཨིན་མས། ད་ཁོང་གིས་ག་དེ་དྲག་དྲག་འབད་ཚུགསཔ་ཅིག་ཁོང་གིས་མཛད་འོང་ཟེར་ཏེ་གཞུང་ལུ་གནང་བ་དེ་སྦེ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ག་ནི་བ་གསལ་ཏོག་ཏོ་སྦེ་མི་མང་ལུ་ཏེ་གསུང་གནང་འབདཝ་ད་ལུ་ཏེ་ང་བཅས་འབྲུག་མི་རེ་རེ་བཞིན་དུ་གིས་འདི་ཚུ་ཏེ་སེམས་ཁར་བཞག་སྟེ་གིས་སྦེ་དེ་སྦེ་ར་ཕྱག་ཞུ་དགོཔ་འདི་ག་ཡང་གལ་ཆེ་ཟེར་ཞུ་ནི་དང་གཅིག་ཁར་ཅིག་ད་ལྟོ་མི་རྗེ་གིས་མི་མང་ལུ་གསུང་དོ་བཟུམ་སྦེ་ར་ལགས། ད་གཞུང་གི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་གཞུང་གྲྭ་ཚང་ལུ་ཞུ་བ་འབདཝ་བཞིན་དུ་ཏེ་ང་རའི་ཁ་ཐུག་ལས་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་གཞུང་གྲྭ་ཚང་གི་ཏེ་ལས་ཚོགས་སློབ་དཔོན་དང་གཅིག་ཁར་ལུ་ད་དངོས་མཐོང་སྦེ་ལས་རིམ་ཕུལ་ཏེ་གིས་སྦེ་ཏེ་ཁོང་གི་མི་སྡེ་གི་ཞབས་ཏོག་གི་ཐོག་ལས་སྦེ་ཏེ་དགེ་བ་དགེ་རྩ་དང་འབོ་རྩིས་བཏབ་ནི་ལས་འགོ་བཟུང་སྟེ་གིས་སྦེ་ཕུངམ་བརྡུང་ནི་ལས་འགོ་བཟུང་སྟེ་གིས་སྦེ་ག་ར་ཞབས་ཏོག་ཕུལ་དོ་ག། ཏེ་འདི་བརྒྱུད་འཕྲིན་ཨང་གྲངས་དང་སྦྲགས་ཏེ་གིས་སྦེ་ང་བཅས་ཀྱི་ཡོངས་འབྲེལ་ནང་ཨིན། ཏེ་རྒྱང་མཐོང་གི་ཏེ་གདོང་ཁ་ལས་ཕར་ཡང་ཏེ་ང་བཅས་ཀྱིས་ཏེ་དེ་དང་འདི་ཚུ་ལུ་ར་ཕུལ་དོ། འདི་ཚུ་ཏེ་གོ་སྐབས་ཏེ་ལེན་ཏེ་གིས་སྦེ་ཞབས་ཏོག་ཏེ་ལེན་གནང་ཟེར་ཞུ་ནི་ལགས། ལགས་ལགས། མི་རྗེ་ཅིག་ལགས། ད་ལྟོ་གི་ཐད་ཁར་འབདཝ་ད་ལུ་མང་ཤོས་ཅིག་གིས་ གིས་ར་ད་ཚ་གྱང་དང་དོགས་པ་འདི་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་བཟའ་འཐུང་གི་རིགས་དང་མཐུན་རྐྱེན་མང་ཤོས་ཅིག་ཏེ་ཁྱིམ་ཚང་ལས་རྒྱ་གར་རྒྱལ་ཁབ་ནང་ལས་སྦེ་ནང་འདྲེན་འབད་དགོཔ་འབདཝ་ད་ལུ་ད་སྟབས་མ་བདེཝ་འདི་མར་ཕུན་ཚོགས་གླིང་ལུ་ཏེ་མི་ནི་ཌའི་པོརཊ་ཟེར་ཏེ་ང་བཅས་རྡོ་སྐྱེལ་ལེན་འབད་སའི་ས་ཁོངས་ནང་ཐོནམ་འབདཝ་ད་ལུ་ཏེ་དེ་ནང་ཧེ་མ་ཕྱག་ཞུ་མི་ཚུ་ག་ར་ཟུར་བཞག་ནང་བཞག་དགོ་བརྟག་དཔྱད་འབད་དགོཔ་ཐོནམ་འབདཝ་ད་ལུ་ད་འདི་གི་ད་ལས་ཕར་གྱི་ལྷན་ཐབས་འཆར་གཞི་ལགས། ཏེ་མཐུན་རྐྱེན་དང་བཟའ་འཐུང་གི་རིགས་མཁོ་ཆེ་བའི་གི་ཅ་ཆས་འདི་བཙོང་དགོ་པས། ཏེ་འདི་ནང་ལུ་ད་རུང་ལཱ་འབད་མི་མེདཔ་འབད་བ་ཅིན་འདི་གིས་ཡང་སྟབས་མ་བདེཝ་ཐོན་ནི་མས། ད་འདི་ནང་ལུ་ལོག་སྟེ་མི་བཙུགས་ཏེ་གིས་འབད་བ་ཅིན་ད་ཧེ་མ་བཟུམ་སྦེ་ལོག་སྟེ་སྟབས་མ་བདེཝ་མི་འབྱུང་ནི་གི་དོན་ལས་ཉེན་སྲུང་གི་ཐབས་ལམ་ཚུ་སྒྲིང་སྒྲིང་ཚུ་ག་དེ་སྦེ་བཙུགས་ནི་གི་འཆར་གཞི་ཅིག་ལགས། ལགས། ད་ཨ་ནི་མ་པ་འདི་ང་བཅས་ཀྱིས་ལོག་ཅི་ར་ཞུ་ཡི་ལགས། ད་ཨ་ནི་ད་ཕུན་ཚོགས་གླིང་གི་ཏེ་ང་བཅས་ར་རྡོ་སྤོ་བཤུད་འབད་ས་གི་ས་གོ་ནང་ཨེམ་ཌི་པི་གི་ས་གོ་ནང་ལུ་ཏེ་ད་ལྟོ་འབད་བ་ཅིན་ཏེ་འདི་ནང་སྣུམ་འཁོར་ཕར་ཚུར་ཚུར་ཤུད་གནམ་མེད་ས་མེད་ནང་འདྲེན་ག་ར་བཀག་སྟེ་ཡོད་ལགས། ད་ཨ་ནཱ་ལས་ང་བཅས་ཀྱིས་ད་ནང་འདྲེན་ང་བཅས་རའི་རྒྱལ་ཁབ་ནང་ལུ་མེད་ཐབས་མ་པ་ལས་མེད་པའི་གི་ནང་འདྲེན་འབད་དགོ་པའི་ཅ་ཆས་ནཱ་བུ་གིས་ག་དེམ་ཅིག་མཁྱེན། ང་གིས་ཞུ་དགོཔ་མིན་ནུག་ལགས། ང་བཅས་ར་ད་བཞེས་སྒོ་འབད་ས་གི་ས་སྣུམ་གྱི་གེསི་འདི་མས། ག་རི་ནང་བླུག་ནི་གི་སྣུམ་འཁོར་ནང་བླུག་ནི་གི་མར་ཁུ་འདི་ཚུ་མས། བཟའ་འཐུང་གི་རིགས་རྣམས་རྒྱལ་ཁབ་འདི་ནང་ང་བཅས་རའི་འབྲུག་ནང་འཁོད་ནང་མ་པ་ལས་མེད་པའི་གི་དཔེ་འབད་བ་ཅིན་ཚོདམ་ནང་བཏབ་ནི་གི་ཚྭ་ཨིན་མས། ཨ་ནི་བཟུམ་ཏེ་ས་གོ་ང་བཅས་ལག་ནང་མ་ཐོན་མི་ནང་ལས་མ་ལང་མི་འདི་ཚུ་མར་ལས་འབད་དགོ་པས། ཇ་ནང་བཏབ་ནི་གོ་རོམ་མས། ང་བཅས་ནཱ་མེད་མི་འདི་ཚུ་མར་ལས་ལེན་དགོ་པས། ད་ཨ་ནི་བཟུམ་ཚུ་ང་བཅས་ར་ཏེ་ཁག་ཆེ་མེད་ཐབས་མེད་མི་གི་འདི་ཚུ་རྐྱངམ་ཅིག་ང་བཅས་ཀྱིས་ལེན་ནི་སྦེ་ཨིན་ལགས། ད་ནཱ་ལས་ཏེ་ས་གོ་ཉེན་སྲུངཔ་འདི་མར་ཉུང་སུ་ཅིག་མ་འགྱོ་ཚུན་ཚོད་ང་བཅས་ཀྱིས་ནང་འདྲེན་ག་ར་ཨ་རྟག་བཟུམ་སྦེ་མེད་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཏེ་དེ་ལས་ང་བཅས་མར་ལུ་ཏེ་སྣུམ་འཁོར་གྱི་གྱངས་ཁ་མར་ཉུང་སུ་ཅིག་འགྱོ་འགྱོཝ་འབད་ནི་འདི་གིས་ཨ་རྟག་ཡོདཔ་ཅིག་ཧ་ལམ་ཏེ་ན་གཞོན་ཡོདཔ་ཅིག་ཧ་ལམ་ཁལ་བདུན་དེ་ཅིག་ལཱ་འབད་ཡི་ལགས། མི་ནང་ལུ་ཅིག་ 170 80 དེ་ཅིག་ལཱ་འབད་ཡི་ཟེར་ཞུ་ནི་སྦེ། ད་ད་རེས་འབད་བ་ཅིན་ཁོང་ཁལ་གཉིས་དེ་ཅིག་གིས་ལང་ནི་མས་ཟེར། ཨ་ནི་འདི་ང་བཅས་ཀྱིས་མར་འཚོལ་ཏེ་ང་བཅས་རའི་ཕུན་ཚོགས་གླིང་གི་ཁ་ཙ་ཡང་ཞུ་ཡི་ལགས། ཕུན་ཚོགས་གླིང་ལུ་ཏེ་མི་ནང་ལུ་ཉེན་ཁ་ལྕི་ཤོས་མར་ཨིན་མས་ཟེར་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྟེ་གིས་སྦེ་མར་ལས་བྱེད་ཚོགས་ཆུང་ཅིག་ང་བཅས་རའི་ནང་སྲིད་དྲུང་ཆེ་དྲག་ཤོས་བསོད་ནམས་སྟོབས་རྒྱས་ཀྱི་འགོ་འདྲེན་ཐོག་ལུ་ཏེ་མི་ནང་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་མཛད་ཅི་ལགས། ད་ལྟོ་ཚུན་ཚོད་ཟླཝ་བཞི་གི་རིང་ལུ་ཏེ་ད་ཚདཔ་འཚིག་རུང་འཚིག་ཆརཔ་རྐྱབ་རུང་རྐྱབ་གནམ་སྟབས་མ་བདེཝ་ག་ཅི་ཐོན་རུང་ཁོང་གིས་ཏེ་ནཱ་ལུ་སྒྲིག་གཞི་ལེགས་ཤོམ་སྦེ་བཟོ་ཕྱག་ལེགས་ཤོམ་སྦེ་ཞུ་ཡི། ནད་གཞི་ད་ལྟོ་ཚུན་ཚོད་མོ་མ་སྡོད་མི་འདི་ད་ཨ་ནི་ཚུ་མི་ངོམ་ཁག་ཆེཝ་ཨིན་ཟེར་ཞུ་ནི་སྦེ། ད་ནཱ་ལས་ཕར་གྱི་འདི་ཏེ་ཐུགས་ཚ་གྱང་བཞེས་དགོ་པའི་ཁག་ཆེ། སྒྲིག་གཞི་མེདཔ་མེན་ལགས། སྒྲིག་གཞི་ལག་ལེན་འཐབ་ད་ལུ་ཐུགས་དུམ་གྲ་རེ་ཤོར་ཤོརཝ་ཨིན་མས་ཟེར་ཞུ་ནི་སྦེ། ད་ཉིན་ནུབ་ཉིན་ལྔ་དྲོ་པ་ལས་ཕྱི་རུ་ཚུན་ཚོད་ལཱ་འབད་སྡོད་པའི་སྐབས་ལུ་ཁ་གིས་པུ་ར་རྐྱབ་ནི་དུམ་གྲ་རེ་བརྗེད། ལགཔ་འཁྱུ་ནི་དུམ་གྲ་རེ་བརྗེད། ཏེ་ཕར་དང་ཚུར་ལས་ཇ་རེ་ལེན་འཐུང་ཏེ་བཟའ་འཐུང་རེ་ཕར་དང་ཚུར་བརྗེ་སོར་འབད་འབད་ཟ་འབདཝ་ད་དུམ་གྲ་རེ་འཐུས་ཤོར་ཤོར་འོང་ཟེར་ཞུ་ནི་སྦེ། ཨ་ནི་ད་ལྟོ་རེ་བཅོ་ཁ་རྐྱབ་དགོ་པས་ཟེར། ད་མི་ནང་ལུ་ཁོང་ན་གཞོན་ནད་གཞི་ཐོབ་ཆི་མི་འདི་ཚུ་ཡང་ད་ཅི་ང་གིས་ཞུ་ཡི་ལགས། ད་ལྟོ་ཚུན་ཚོད་འདས་པའི་ཟླཝ་བཞི་ཕྱེད་དང་ལྔ་དེ་ཅིག་ནང་ལུ་ང་བཅས་འབྲུག་ནང་འཁོད་ནང་ལུ་དཔེ་འབད་བ་ཅིན་ཐིམ་ཕུག་ལགས་ང་བཅས་ར་བུམ་ཐང་ལོ་ཀྲོང་གསར་མོང་སྒར་བཀྲ་ཤིས་སྒང་བཀྲ་ཤིས་གཡང་རྩེ་ལ་ཕར་ལུ་བཟའ་འཐུང་གི་རིགས་རྣམས་ལུ་སྟབས་མ་བདེཝ་ག་ནི་མེད་པར་ག་དགའཝ་ཟ་ག་དགའཝ་འབད་འབད་སྡོད་ནི་ཡོད་མི་འདི་ཨ་ནི་ན་གཞོན་འདི་ཚུ་ཁག་ཆེ་ཡི་ལགས། ཁོང་བཀའ་དྲིན་ཆེ་གོ་ཟེར་ཞུ་ནི་སྦེ། ཁོང་གིས་ཉིན་གྲངས་རེ་ནང་ལུ་ཡོདཔ་ཅིག་ལ་ལུ་གིས་འདི་ད་ཡོདཔ་ཅིག་ཧ་ལམ་ཕྱི་རུ་ཉལ་བར་འགྱོཝ་ད་ལུ་ཏེ་སྐེདཔ་ཡར་འཐུ་ཚུགས་མ་ཚུགས་འགྱོཝ་མས་ཟེར། ཏི་རུ་དུམ་གྲ་ཐོབ་ཐོབ་པ་གིས་འདི་སེམས་མི་ཤོར་བས་ཟེར། ཚེ་ཐུང་ཀུ་འགྱོ་ནི་ཨིན་མས་ཟེར་ན་གཞོན་ལ་ལུ་གིས་ཐོན་ཡར་སོ་ཡི་ཟེར་ཞུ་ནི་སྦེ། ད་ཨ་ནེམ་ཅིག་ལུ་ང་བཅས་ཀྱིས་ཏེ་ཁོང་ར་ལ་ལུ་ཅིག་ཕམ་རྒན་རྒས་འདུག། མི་སྡེ་ནང་ལུ་སྟབས་མ་བདེཝ་ཐོན་སྡོད་མི་ཨིན་མས། ཏེ་ད་ཟད་འགྲོ་དུམ་གྲ་ཅིག་ར་ཏེ་ང་བཅས་ར་ཕམ་གྱི་ཆ་རོགས་འབད་ཚུགས་རུང་འབད་ཚུགས་ནི་མས་ཟེར། ལ་ལུ་ཅིག་མཐོ་རིམ་སློབ་གྲྭ་ནང་ཕྱག་ཞུ་མི་འདི་ཚུ་གིས་ཕམ་ཉམ་ཆུང་ལ་ལུ་འདི་ཚུ་གིས་ད་ང་ངལ་འཚོ་གི་སྐབས་ལུ་ལཱ་དུམ་གྲ་ཅིག་འབད་དེ་ང་རའི་གཡུས་ཁ་ལུ་བཏང་ཚུགས་པ་ཅིན་ཟེར། ཨ་ནི་སྦེ་སྟབས་མ་བདེཝ་ཐོན་ཏེ་ཡོད་མི་གི་ན་གཞོན་ཚུ་གིས་ཏེ་རྒྱལ་ཁབ་སྟབས་མ་བདེཝ་སྡོད་པའི་སྐབས་ལུ་ཕྱག་ཞུ་ཞུཝ་ཨིན་ཟེར་ཞུ་ནི་སྦེ། ཁོང་ཆ་ཁྱབ་ལུ་གནམ་མེད་ས་མེད་བློ་ཕམ་ཡོད་ལགས། ཨིན་རུང་ད་རེས་ཁོང་ནད་གཞི་ཐོབ་སྡོད་པའི་སྐབས་ལུ་ཐུགས་ཚ་གྱང་བཞེས་མི་དགོ་ཟེར། ག་ཅི་འབད་དགོ་རུང་གཞུང་གིས་ཕྱག་ཞུ་འོང་ཟེར། ད་ནད་གཞི་འདི་ལས་ཨིན་ཟེར་བ་ཅིན་ཧིང་སངས་ས་སྦེ་དྲག་ཚུགསཔ་སྦེ་ར་ཏེ་གཞུང་གིས་ཕྱག་ཞུ་འོང་ཟེར་དེ་སྦེ་ཞུ་ཡི་ཞུ་ནི་སྦེ། ལགས། ད་ནང་འདྲེན་དུམ་གྲ་རེ་འབད་མི་འདི་ཏེ་ཁོང་ཡོདཔ་ཅིག་ཧ་ལམ་ཏེ་མི་ལ་མི་ཁལ་གཉིས་དེ་ཅིག་ལང་མས། ཨ་ནི་འདི་ཁོང་གིས་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་མི་རྗེ་ལགས་ཅིག་ད་ད་རེས་ཀྱི་ཐད་ཁར་འབདཝ་ད་ལུ་ང་ར་གིས་གོ་སྐབས་ལེན་ཏེ་གིས་སྦེ་ཞུ་དགོ་ནི་མས་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ལོགས་གཅིག་ཁ་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ལམ་སྟོན་བཟང་པོ་གིས་ག་དེ་སྦེ་ཕྱག་ཞུ་དོ་ག། མི་སེར་ལུ་ག་དེ་སྦེ་སྐྱིད་སྡུག་གནང་དོ་ག། མི་སེར་ལུ་ག་དེ་སྦེ་སྐྱིད་སྡུག་ཟེར་དོ་ག་ག་ར་གིས་མཁྱེན་ཟེར། ད་དེ་གི་དམིགས་བསལ་དུ་གཞུང་གི་ཁ་ཐུག་ལས་ལོགས་གཅིག་ཁ་ལས་ཏེ་ནད་ཡམས་འདི་གདོང་ལེན་འབད་དགོཔ་ཅིག་ཐོན་པས། ལོགས་གཅིག་ཁ་ལས་མི་སེར་ལུ་དགོས་མཁོ་གི་མཐུན་རྐྱེན་ཚུ་བཀྲམ་སྤེལ་འབད་དགོཔ་འབདཝ་ད་ལུ་ང་བཅས་མི་གི་རེ་བ་རེ་ཆེ་འདི་ཨ་ཙི་ཙི་ཚད་ལས་བརྒལཝ་མེན་ན་ཟེར་ཏེ་ལགས། ད་དཔེ་འབད་བ་ཅིན་གཞན་ཞུ་དགོཔ་མིན་འདུག། གཞུང་གི་ཁ་ཐུག་ལས་ཐབས་ལམ་སྒྲིག་སྟེ་གིས་སྦེ་ཚོད་བསྲེ་གི་རིགས་འདི་ཚུ་ཡང་རང་གི་ཅིག་སྡོད་ས་གི་ཁྱིམ་གྱི་སྒོ་ཁར་བཀལ་འབདཝ་ད་ལུ་དེ་ནང་ལུ་ཡང་ཏེ་དེ་ནང་བཀལ་བ་ཅིག་ད་འདི་ཅིག་ར་ཨིན་མས་ཟེར་བའི་གི་ཁ་བཏང་། དེ་ལས་མཁོ་འདོད་འདི་ཏེ་རང་གི་ཚད་ལས་བརྒལ་བའི་གི་མཁོ་འདོད་བཀལ་འབདཝ་ད་ལུ་ང་བཅས་མི་སེར་གྱི་ མནོ་ཐངས་བསམ་ཐངས་འདི་ཚུ་སྤྱོད་ལམ་འདི་ཚུ་ད་འགྱུར་བཅོས་འབད་དགོ་པའི་གི་གནས་སྟངས་ཅིག་མ་བྱུང་མས་ག་ཟེར་ལགས། ད་དེ་མེན་གཞུང་གི་ཁ་ཐུག་ལས་ནད་ཡམས་འདི་ལུ་གདོང་ལེན་འབད་ནི་འདི་བཀོ་བཞག་སྟེ་གི་སྦེ་མཐུན་རྐྱེན་རྐྱབ་སྤེལ་འབད་དེ་གི་སྦེ་དེ་ལྟ་འབད་བ་ཅིན་ད་ལྟ་མ་དཀའ་ངལ་དང་གདོང་ལེན་དང་ཉེན་ཁ་འདི་སྦོམ་སྦེ་འབྱུང་སྲིད་ནི་གི་ཨིན་མས་པ་ལགས། དེ་ཅིག་ལགས། ལགས། ད་དེ་མ་པ་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ད་དེ་ད་ང་བཅས་ར་ལུ་སླབ་ལུགས་ཅིག་ལུ་ངན་ལུགས་གཉིས་ཟེར་འགྱོ་འོང་ག་མི་ཤེས། གོ་བ་ལེན་ཐངས་ལུ་ར་ལེན་འོང་ག་མི་ཤེས། ལགས། ཏེ་ད་བཟའ་འཐུང་ཆེ་སོང་པ་ཅིན་ཏེ་མི་སེར་འདི་ནང་ལུ་རང་གི་བཟའ་ཚང་སྐྱོང་ནི་གི་སྐབས་ལུ་བཟའ་འཐུང་ཆེ་སོང་པ་ཅིན་དེ་གིས་མི་སེར་ཐུགས་མ་དགྱེསཔ་ཐད་རི་བ་རི་ཨིན་ལགས། ད་ནི་ང་བཅས་ད་ཕར་ཕྱི་མི་འདི་ཟ་སྦེ་སྡོད་ད་ཟེར་ཏེ་དེ་བཟུམ་གྱི་ཏེ་མནོ་བསམ་མེན་ཟེར་ཞུ་ནི་སྦེ། ལགས། ཕྱག་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར། དེ་འབདཝ་ད་འདས་པའི་གི་ཉིནམ་གསུམ་དེ་བཞི་དེ་ཅིག་ནང་ལུ་ཚ་གྱང་སྦོམ་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་གཞུང་དང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་ངོ་མ་ངོ་མ་འདི་ནད་གཞི་ལས་ཉེན་སྲུང་འབད་ནི་གུ་ཨིན་ཟེར་ཞུ་ནི་སྦེ། ག་དེ་དྲག་དྲག་ང་བཅས་ཀྱི་ངན་ལོག་གཉིས་ཀ་ལུ་ཁྱད་ཆོས་འདི་ཚུ་ག་ར་བཙུགས་ཏེ་གི་སྦེ་ཏེ་ད་དྲོ་པ་ལོང་མི་ཧ་ཤོས་ཕྱི་རུ་ཉལ་ཕྱི་ཤོས་སྦེ་ཚ་གྱང་སྦོམ་ཤོས་འདི་ར་མི་སྡེ་ནང་ལུ་ནད་གཞི་འདི་མོ་མ་བཞག་ནི། མཐོང་པ་ཅིན་དར་ཁྱབ་ག་དེ་དྲག་དྲག་མར་ཉུང་སུ་སྦེ་བཞག་དགོ་པའི་གི་ཐུགས་ཚ་གྱང་བཞེས་བཞུགས་ད། མི་སྡེ་ནང་ལས་ཕར་ལུ་ང་བཅས་ར་མི་སྡེ་བརྡ་བརྒྱུད་ཨིན་རུང་འདྲ་ས་གོ་གཞན་གྱི་ཅིག་ལས་ཕར་ད་རེས་རྒྱལ་ཁབ་ནང་ལུ་ཉིནམ་གསུམ་གྱི་རིང་ལུ་འདི་ཚ་གྱང་སྦོམ་ཤོས་སྦོམ་ཤོས་འདི་བཟའ་འཐུང་ཨིནམ་འདྲས་ཟེར། ཚོད་བསྲེ་བཀྲམ་སྤེལ་འབད་ནི་ཨིནམ་འདྲས་ཟེར། ཚོང་ཁང་ནང་ཉོ་ཚོང་རྐྱབ་མ་ཚུགས་པའི་གི་ཚ་གྱང་འདི་ཨིནམ་འདྲས་ཟེར། ད་ཨ་ནི་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ར་ལུ་ཏེ་སེམས་ཁར་དྲན་ཤེསཔ་མ་ཤེསཔ་ཅིག་ཁག་ཆེ་ཆུང་མ་ཤེས་པའི་ལོ་རྒྱུས་མེན་ན་ཟེར་ལགས། ཁག་ཆེ་ཆུང་ཤེས་པ་ཅིན་ནད་གཞི་འདི་གི་ཉེན་སྲུང་འབད་ནི་དང་ཁས་བླངས་འབད་ནི་གི་ལམ་ལུགས་འདི་ར་སྒྲིང་སྒྲི་སྦེ་ད་ལྟོ་ཏེ་ད་ང་བཅས་ཀྱིས་ཕྱག་ཞུ་དོ་བཟུམ་སྦེ་ར་ཏེ་འབད་མཐོང་པ་ཅིན་མི་སེར་ཐུགས་བདེ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཉིནམ་གཅིག་དང་གཉིས་རང་གི་དགའ་མི་འདི་མ་ཐོབ་པ་འདི་ང་གིས་འབད་བ་ཅིན་ཐུགས་ཚ་གྱང་བཞེས་དགོཔ་ཅིག་མིན་ནུག་ཟེར། ད་ཨ་ནི་ཨིན་རུང་ར་ང་བཅས་ཀྱིས་ཏེ་ང་བཅས་ཀྱིས་མི་ཤེས་ཐང་ཐང་བཞག་ནི་ཟེར་ལོ་རྒྱུས་རྩ་ལས་མེན་ལགས། ཉིན་གྲངས་བཞི་གི་ནང་འཁོད་ནང་ར་ལགས། ཏེ་ད་འགྱུར་བཅོས་ཧ་ལམ་སྦེ་བཅོ་ཁ་ཧ་ལམ་རྐྱབ་སྟེ་གི་སྦེ་ཉིནམ་གཅིག་བ་ཉིནམ་གཅིག་དྲགཔ་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ། ཉིནམ་གཅིག་བ་ཉིནམ་གཅིག་དྲགཔ། ད་རེས་ཀྱི་འགྲོ་འགྲུལ་བཀག་དམ་འདི་བ་ཉི་ཤུ་མམ་འདི་དྲགཔ། ཐེངས་གཉིས་པམ་འདི་བ་འདི་གསུམ་པམ་འདི་དྲགཔ་སྦེ་ཏེ་འགྲོ་འགྲུལ་བཀག་དམ་ནང་ཕར་ཚ་ཁྱད་ཁྱད་སྦེ་འབད་དགོ་ནི་བཟུམ་སྦེ་མཐོངམ་མས་ལགས། ད་ཨ་ནི་ཚར་གཅིག་བ་ཚར་གཅིག་དྲགཔ་སྦེ་ང་བཅས་ཀྱིས་ཕུལ་འོང་ཟེར། ད་མི་སེར་གྱིས་ཏེ་ད་བཟའ་འཐུང་གི་རིན་རྣམས་ཀྱི་སྟབས་མ་བདེཝ་འདི་དུམ་གྲ་རེ་ཐོནམ་ད་ལུ་དགོངསམ་ཁྲེལཝ་ང་བཅས་ཀྱིས་ཤེས་ལགས། ཨིན་རུང་ར་ད་ཨ་ནི་ལས་ཕར་འབད་དགོཔ་ག་ཅི་ཡོད་ག་ཟེར་བ་ཅིན་འགྲོ་འགྲུལ་བཀག་དམ་འབད་ནི་ཟེར་བ་ཅིན་མ་འབད་བར་ཕྱི་མ་ཐོན་པར་བཞུགས་དགོ་ཟེར་ཞུ་ནི་སྦེ། ཨ་ནི་ལས་ཕར་བདུན་ཕྲག་གཉིས་གསུམ་ཅིག་གི་བཟའ་འཐུང་གི་རིན་རྣམས་འདི་ལངམ་སྦེ་མཁོ་སྒྲུབ་འབད་བཞག་དགོ་ཟེར་ཞུ་ནི་སྦེ། ག་ཏེ་འགྱོ་རུང་ཁ་སྤུ་ར་འདི་ལོ་ང་ནཱ་ཕར་ལོ་གཉིས་གསུམ་ཅིག་འདི་ལྟ་བུ་ན་བུ་སྤུ་སྡོད་དགོ་ལགས་ད་འདི། ད་ཨ་ནི་ལས་འཐུས་ཤོར་སོང་པ་ཅིན་ཏེ་ཉེན་ཁ་རང་གིས་ར་འབག་དགོ་ཞུ་ནི་སྦེ། ལགཔ་འཁྱུ་ས་གི་ས་གོ་མི་མ་མཐོང་མ་ཚད་མཐོང་རིགས་མཐོང་ཚད་ཅིག་ཕྱག་ཚར་རེ་བསིལ་ཏེ་བྱོན་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཚུ་ང་བཅས་ར་ལྟ་བུ་ན་བུ་ད་ལང་ཤོར་གསརཔ་བཙུགས་དགོ་པའི་དུས་ལུ་ལྷོད་ཅི། ལང་ཤོར་གསརཔ་བཙུགས་རེ་ཟེར་ཞུ་ནི་སྦེ། ད་ཨ་ནི་ཅིག་ཏེ་མི་སེར་གྱི་ཐུགས་ཁར་བསྣམ་དགོཔ་ང་ར་གིས་འབད་བ་ཅིན་གནམ་མེད་ས་མེད་གལ་ཆེ་དྲགས་སྦེ་འགྱོཝ་མས། ཏེ་ཨིན་རུང་ད་མི་སེར་གྱི་ཏེ་རེ་བ་རེ་ཆ་ག་ར་གཞུང་གིས་སྒྲུབ་ནི་བཟུམ་སྦེ་ཏེ་མི་སེར་ཚུ་ད་གནམ་མེད་ས་མེད་ཉམ་ཉུང་དུ་དོ་བཟུམ་གཅིག་བྱིན་གཉིས་ཀྱིས་མི་བཏུབ་པས་གཉིས་བྱིན་གསུམ་གྱིས་མི་བཏུབ་པས་ཟེར་མི་འདི་ཏེ་ང་རའི་ཧོངས་ལས་འབད་བ་ཅིན་ཏེ་མ་པ་འདི་བློ་ཕམ་འདི་བྱུངམ་མས། ཨིན་རུང་ཏེ་ཁྱད་མིན་ནུག་ཟེར་ཞུ་ནི་སྦེ། ཏེ་ང་བཅས་ར་གིས་ཏེ་དཔེ་ག་ལུ་ཡང་བཞག་མི་དགོ་པས། མི་དབང་མངའ་བདག་རིན་པོ་ཆེ་ལུ་དཔེ་བཞག་ནི་བཏུབ་པས་ལགས། མི་དབང་མངའ་བདག་རིན་པོ་ཆེ་ང་བཅས་ར་ག་ར་གིས་ཤེས། ཏེ་ཕྱི་གི་ཏེ་ལྕགས་རི་ནང་གི་ནོར་བུ་ང་བཅས་དྲིན་ཅན་གྱི་ཕམ་ཨིན་ཟེར་ཏེ་ང་བཅས་ག་ར་གིས་སླབ་སྲོལ་ལས་འདུག། ཐུགས་ལུ་ཚ་གྱང་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་མ་ཉིནམ་ཡང་མི་སེར་ལུ་གི་དཀའ་ངལ་འདི་གཞུང་ཞབས་པ་གིས་ར་སེལ་དགོ་ཟེར། ད་རེས་འདི་གནས་སྟངས་གནམ་མེད་ས་མེད་སྐྱོ་དྲགས་ཅིག་ལས་ཕར་འགྱོ། མི་སེར་སེམས་ལུ་སྡུག་བསྔལ་གནམ་མེད་ས་མེད་ཕོག། ཚོང་པ་ལུ་སྐུ་གྱོང་ཕོག། ལཱ་ཨ་རྟག་འབད་མི་ཚུ་འབད་མ་ཚུགས། ཨ་རྟག་སླབ་དགོ་མི་ཚུ་སླབ་མ་ཚུགས། གནམ་མེད་ས་མེད་ཧིང་སུབ་པ་སུབ་ཐོབ་སྡོད་པའི་སྐབས་ལུ་གཞུང་ཞབས་ཀྱིས་འདི་སྐྱིད་སྡུག་མ་འདྲཝ་སྦེ་ཞུ་དགོ་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཨིན་ཟེར། ཆོས་ལྡན་གྱི་རྒྱལ་ཁབ་ཨིན། འབྲུགཔ་ཨིན་ཟེར་ཞིནམ་ལས་ཨ་ནི་འབྲུག་པའི་མི་སེར་ལུ་སེམས་ལུ་དཔའ་ཉམས་ར་ཐེབས་སྦེ་སྐྱེ་ནི་ཡོད་ཟེར། ཨ་ནི་དཔའ་ཉམས་ཐེབས་སྐྱེ་མི་འདི་ང་བཅས་ར་ཕམ་བཟང་མི་སྐབས་ལས་ར་ད་རེས་ཚུན་ཚོད་ཏེ་ང་བཅས་ཀྱི་ཏེ་ལམ་ལུགས་སྲོལ་ཚུ་མ་འདྲཝ་སྦེ་འབད་ཏེ་མནོ་བསམ་བཏང་ཐངས་ཚུ་མ་འདྲཝ་སྦེ་བཏང་ནི་འདི་གིས་ཨིན། ད་རེས་འབདན་ཏེ་མི་སེར་གྱི་ཕྱག་ཞབས་ཏོག་འདི་ཨ་རྟག་བ་ལྷགཔ་སྦེ་ཞུ་དགོ་ཟེར་བཀའ་ཕེབས་ནི་འདི་གིས་ཏེ་གཞུང་གི་ཧོངས་ལས་ཕྱག་ཞབས་ཏོག་ག་དེ་དྲག་དྲག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལུ་ང་བཅས་ར་སྤྱིར་བཏང་གི་སྟབས་མ་བདེཝ་འདི་ཚུ་སྒྲིག་གི་ཧོངས་ལས་ཀྱི་ཏེ་ང་བཅས་ཀྱི་དཀའ་ངལ་སེལ་ནི་འདི་ཚུ་གཞུང་དང་སྲིད་བྱུས་ཀྱི་ཧོངས་ལས་སྦེ་དཀའ་ངལ་སེལ་ཏེ་ར་ཡོད་ལགས། དེ་ལུ་ཡང་ལམ་སྟོན་བཟང་མི་གི་བཀའ་རྒྱ་འདི་ཚུ་ལོག་ཅི་ལོག་ཅི་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཕེབས་ཏེ་ཡོད་ཞུ་ནི་སྦེ། སྒྲིག་གིས་སེལ་མ་ཚུགས་མི་གི་ང་བཅས་ར་སྲིད་བྱུས་ནང་མ་ཚུད་མི་གི་ཨ་ནཱ་ལུ་ཡང་ད་རུང་མི་དབང་མངའ་བདག་རིན་པོ་ཆེ་ཁོ་རའི་གི་སྐྱིད་སྡུག་གི་ལས་རིམ་བཟོ་སྟེ་ཡོད་ལགས། དེ་མ་ཉིནམ་ལཱ་བྱང་ད་མི་ལུ་ལཱ་གི་གོ་སྐབས། ལཱ་མ་ཐོབ་པར་སྡོད་མི་ལུ་ཟླ་རིམ་གྱི་དངུལ་ཕོགས་སྤྲོད་དེ་ཡོད། ད་རེས་འབད་བ་ཅིན་ད་རེས་འགྲོ་འགྲུལ་བཀག་དམ་གྱི་སྐབས་ལུ་ དེ་ལས་ནི་སྟབས་མ་བདེཝ་སྦོམ་སྦེ་ཐོན་སྡོད་པའི་སྐབས་ལུ་གཞུང་གིས་ག་དེ་དྲག་དྲག་རྩ་འགེངས་མཛད་རུང་ར་མ་ལྷོད་པའི་ས་གོ་ལེ་ཤ་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་གངས་ཁྲོད་རི་ཁྲོད་འགྲིམ་སྟེ་སྡོད་མི་གི་སྐུ་མཚམས་ནང་བཞུགས་མི་འདི་ཚུ་ཨ་རྟག་རྒྱགས་སྐལ་ཁོང་རའི་ཕམ་སྤུན་ཆ་བསྐྱལ་ཏེ་ཡོད། ད་ཕམ་སྤུན་ཆ་ཕྱི་ཐོན་མ་ཆོག་ས་ལས་ཁོང་རྒྱགས་སྐལ་ཆད་དོ་ལགས། ཨ་ནི་ང་བཅས་ར་རྒྱལ་པོའི་ཡིག་ཚང་གི་ཧོངས་ལས་སྦེ་ཕྱག་ཞབས་ཏོག་ཞུ་སྟེ་ཡོད། དཔེ་ཞུ་བ་ཅིན་ད་སྨན་ཁང་ནང་ཨིན་མས། སྨན་ཁང་ནང་ལུ་ཡང་ང་བཅས་ཀྱི་ཧོངས་ལས་ད་ཏེ་གཞན་མི་ག་ར་སེལ་དགོ་པས་ཟེར་ཕི་ནཱ་ཨ་ལུ་སྐྱེ་མི་ར་ཡོདཔ་ཅིག་ཨ་ལུ་ཁལ་ལྷགཔ་ཅིག་ཡོད་ལགས། ཨ་ལུ་ད་རེས་ནངས་པ་སྐྱེ་མི་ར་ཡིན་ན་ལུ་ཕར་ཡོད་མི་ཁལ་ལྷགཔ་ཅིག་ཡོད། ཨ་ནི་འདི་ཚུ་ལུ་ཨའི་འདི་ཚུ་ཨ་ལུ་སྐྱེ་སྐྱེཝ་སྦེ་ཟུག་རྐྱབ་སྡོད་ནུག། ཨ་ལུ་འདི་ཚུ་ཏེ་ཉིནམ་གཉིས་གཉིས་གསུམ་གསུམ་ཧེ་མ་སྐྱེ་སྐྱེཝ་མས། ཆུ་ཏེ་གསོ་ནི་གི་གོ་སྐབས་མ་ཐོབ། ཌའི་པར་འདི་ཚུ་མ་ཐོབ། ཆུ་ཏེ་གིས་སྦེ་ཆབ་གསང་གིས་སྦེ་ཨ་ལུ་གཟུགས་ཁར་སྤོ་རོ་ཐོན་སྡོད་མི་འདི་ཚུ་པའུ་ཌར་བཏབ་ནི་དང་སྨན་དབུར་ནི་གི་གོ་སྐབས་མ་ཐོབ། ཕི་ནཱ་གི་ནདཔ་འདི་ཚུ་ཨ་རྟག་གི་བཞེས་སྒོ་ཟ་མ་ཚུགས་པར་སྡོད་པའི་སྐབས་ལུ་ཨ་ནི་རྒྱལ་པོའི་སྐྱིད་སྡུག་གི་ལས་རིམ་གྱིས་སྦེ་ཏེ་ཌའི་པར་དགོ་ས་ཌའི་པར་ཌའི་པར་རེཤ་གི་སྨན་དགོ་ས་སྨན་ཨ་ནི་ཚུ་ག་ར་ཕུལ་ཏེ་ཡོད་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཞུང་གི་སྲིད་བྱུས་ཀྱི་ཧོངས་ལས་བདག་འཛིན་འབད་མི་ཚུགས་པས་ཟེར་ཞུ་ནི་སྦེ། ད་ཨ་ནི་ཚུ་དེ་ལས་ད་ར་ད་རེས་ང་བཅས་ཀྱི་བཟའ་འཐུང་གི་བཀྲམ་སྤེལ་འབདཝ་ད་ལུ་ཏེ་ཡོད་མི་ལ་ལུ་གིས་རུང་ཁོང་ར་གིས་བརྒྱུད་འཕྲིན་བཏང་ཁོང་ར་གིས་ལེན་ཚུགས་པས། ཏེ་དེ་ལས་དེ་ཅིག་འགྱོ་མ་བཏུབ་མི་འདི་ཚུ་ཏེ་ང་བཅས་ཀྱི་སོ་ནམ་ལྷན་ཁག་གི་ཧོངས་ལས་སྦེ་འབྲེལ་བ་འཐབ་སྣུམ་འཁོར་ནང་བཙུགས་ཏེ་གིས་སྦེ་བཀྲམ་སྤེལ་འབདཝ་ད་ཏེ་ཕར་ཕུལ་ཕུལ་དངུལ་དེ་སྦེ་གནང་ནི་འདུག། ལ་ལུ་གིས་ཨེམ་བོབ་གནང་ཚུགས་པས། ལ་ལུ་གིས་དངུལ་གནང་ཚུགས་པས། ལ་ལུ་ཅིག་གིས་ཨ་ནི་གནང་མི་ཚུགས་པས་ཟེར་ཞུ་ནི་སྦེ། ཨ་ནི་སྦེ་ལུས་མི་འདི་ཚུ་ང་བཅས་ར་སྡོད་ས་གི་ས་གོ་འདི་ཁྲོམ་ཨིན་རུང་སྡོད་ས་ཡང་ཅིན་རོགས་ཀྱི་ཁྱིམ་སྦོམ་གྱི་སྦོ་ལོགས་ཁ་ལས་ཕར་ལུ་སྦ་གུ་རེ་རྐྱབ། ལ་ལུ་ཅིག་གཞུང་ས་གུ་ལས་ཕར་སྦ་གུ་རེ་རྐྱབ། ཉིནམ་གང་སོ་གི་ལཱ་འབད་སྡོད་མི་འདི་ཚུ་ཏེ་ཡོདཔ་ཅིག་ད་ལྟོ་ཚུན་ཚོད་འབད་བ་ཅིན་ཏེ་དོ་ཤི་ཤི་ཚོང་ཁང་ནང་ལས་ལེན་ཟ། དོ་ཤིཝ་ད་ལུ་དངུལ་ཕོགས་འདི་ཐོབ་ཅིན་དེ་ནང་ལུ་ཏེ་དེ་གི་བང་ཀི་འདི་སང་སྦེ་སྡོད་མི་ཨིན་མས་ལགས། ད་ཨ་ནི་ཚུ་ང་བཅས་ཀྱི་གཞུང་གི་ཧོངས་ལས་སྦེ་ཕར་ཁོང་གི་འགོ་གཙོ་ལྷོདཔ་བཟའ་འཐུང་བསྐྱལ་ད་རུང་ཁོང་གིས་ཉོ་མི་ཚུགས་པས་ཟེར་ཞུ་ནི་སྦེ། ཨ་ནི་ཚུ་ཡང་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་ཐོ་ཏེ་ང་བཅས་རྒྱལ་པོའི་གཟིམ་དཔོན་ཡིག་ཚང་ནང་ཕུལ། རྒྱལ་པོའི་གཟིམ་དཔོན་ཡིག་ཚང་ཧོངས་ལས་ཨ་ནི་ཚུ་ག་ར་ཕུལ་ཏེ་ཡོད་ལགས། ད་ཨ་ནི་འབད་ནི་འདི་གིས་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཟེར་མི་འདི་ང་གིས་འབད་བ་ཅིན་དཔེ་ངོ་མ་གཞི་བཞག་ས་ཏན་ཏན་ཅིག་མི་སེར་གྱིས་ཐད་ཀར་དུ་ཁོང་ར་གིས་མཐོང་སྦེ་ང་བཅས་ཀྱིས་འབད་བ་ཅིན་ད་རེས་མཇལ་ཚུགས་པས་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ད་མི་སེར་ལུ་སྟབས་མ་བདེཝ་ཐོན་ཏེ་དེ་ཤེས་པས། རེ་བ་རེ་ཆད་གནམ་མེད་ས་མེད་འོང་། ཏེ་ཨ་ལུ་དངོས་སུ་ཕ་མའི་གི་ཕ་མ་ར་ཨིན་ལགས། ཏེ་ལུ་འཛོལ་བ་ག་ནི་མེད་ཟེར་ཞུ་ནི་སྦེ། སྟབས་མ་བདེཝ་ཡོད་པ་ཅིན་ཏེ་གཞུང་ལུ་ར་ཞུ་དགོ། ཞུ་གནང་ཟེར་ཞུ་ནི་སྦེ། ཕྱག་ཞབས་ཏོག་ག་དེ་དྲག་དྲག་ཞུ། ད་ག་དེམ་ཅིག་སྦེ་ཏེ་ཁོང་མི་རང་རྐྱང་རེ་རེ་རེ་བཞིན་དུ་གི་དཀའ་ངལ་འདི་གཞུང་གིས་སེལ་མ་ཚུགས་པ་ཅིན་ཐུགས་དགོངས་ཁྲེལ་མ་ཆེ་ཟེར་ཞུ་ནི་སྦེ་ལགས། ལགཔ་གཉིས་བསྡོམས་གཅིག་བཟོ་གསོལཝ་བཏབ་གེ་ཟེར། གནས་སྟངས་ལེགས་ཤོམ་འགྱོ་བའི་སྐབས་ལུ་ཕྱག་ཞབས་ཏོག་མ་འདྲཝ་སྦེ་ཞུ་གེ། གནས་སྟངས་སྐྱོ་དྲགས་འགྱོ་བའི་སྐབས་ལུ་ཏེ་སྟབས་མ་བདེཝ་ང་བཅས་རུབ་སྟེ་གིས་སྦེ་སེལ་གེ་ཟེར་ཞུ་ནི་སྦེ་ལགས། ལགས་སོ་ལགས་སོ། མི་ཆེ་ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་འབདཝ་ད་ལུ་གཞན་ང་རའི་ཁ་ཐུག་ལུ་དྲི་བ་དག་པ་ཅིག་འདི་ཚུ་ཡང་ཏེ་མ་པ་འདི་ད་འདི་ཚུ་ལུ་ཏེ་ང་བཅས་ར་གིས་ཏེ་མི་རྗེ་ལུ་ཞུ་སྟེ་གིས་སྦེ་ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ར་འབྲུག་རྒྱལ་ཁབ་འདི་ཏེ་གོང་འཕེལ་མྱུར་སུ་སྦེ་འགྱོ་མི་དང་ཏེ་ད་རེས་གོང་འཕེལ་འགྱོ་བའི་གི་རྒྱལ་ཁམས་ཀྱི་གནས་ཚད་ནང་ལྷོདཔ་ད་ལུ་དཔལ་འབྱོར་གྱི་གནས་སྟངས་འདི་ལུ་སྟབས་བདེ་མ་བདེཝ་ཡོདཔ་ད་ལུ་ད་རེས་ནད་ཡམས་ལས་བརྟེན་ཏེ་གིས་ཏེ་སྦོམ་སྦེ་ར་ཐོན་པའི་ད་འདི་ཚུ་གི་ཐབས་ལམ་དང་འཆར་གཞི་འདི་ཚུ་ཏེ་ནད་ཡམས་འདི་ད་རེས་ད་ནངས་པ་ཏེ་ཡལ་ནི་དང་མེདཔ་འགྱོ་ནི་མེན་པས། ཨ་ནི་ཚུ་སྐོར་ལས་འདི་ཐོན་འབད་དེ་གིས་སྦེ་དུས་ཚོད་ཚུདཔ་ད་ཞུ་གེ། ད་ད་རེས་མཇུག་ར་ད་ང་རའི་ཁ་ཐུག་ལས་དྲི་བ་མེད། ཏེ་སྤྱིར་བཏང་ཏེ་ག་ཅི་གསོལ་འདེབས་ཞུ་ནི་རུང་ཏེ་ག་ཅི་གནང་ནི་ཡོད་རུང་ག་ཅི་གསུང་ནི་བྱ་ནི་ཡོད་རུང་མི་མང་ལུ་ལགས་གོ་སྐབས། ལགས། མ་པ་ད་གནམ་མེད་ས་མེད་ཞུ་ནི་ཐེབས་ག་ནི་མེད་ལགས། ང་ར་བསམ་རྫོགས་ནི་གི་དོན་ལུ་ཞུ་ནི་མ་གཏོགས་ཅིག་མི་སེར་གྱིས་མ་མཁྱེནམ་འདི་ག་ནི་མེད་ཟེར་ཞུ་ནི་སྦེ། གཙོ་གཙོ་ར་བཟའ་འཐུང་ལུ་གཙོ་བོ་བཏོན་མ་ད་ཟེར་ཞུ་ནི་སྦེ། བཟའ་འཐུང་འདི་ང་བཅས་ར་མ་ན་མ་ཚ་བར་སྡོད་ནི་ཡོད་པ་ཅིན་ནམ་དགའ་ས་ཟ་ནི་ཡོད་ལགས། ད་དེ་ལུ་ཐུགས་ཚ་གྱང་བཞེས་མ་ཤེས། གཞུང་གི་ཧོངས་ལས་ག་དེ་དྲག་དྲག་ཏེ་ད་ལྟོ་ཡང་ང་བཅས་ར་གསུང་གྲོས་གནང་བའི་སྐབས་ལུ་ཏེ་ཁོང་གིས་བཀྲམ་སྤེལ་འབད་དོ་ལགས། ད་ཨ་ནི་འབད་དེ་གིས་སྦེ་ནཱ་ལས་ཕར་ག་དེ་དྲག་དྲག་ཏེ་གནས་སྐབས་བཏོན་ཏེ་ཕུལ་འོང་། ཏེ་ད་དུས་ཚོད་དུས་ཕོགས་གསུམ་མ་ལང་གཉིས་གཉིས་མ་ལང་དུས་ཕོགས་གཅིག་ཏེ་བཞེས་ཏེ་གིས་སྦེ་རྩ་འགེངས་བཞུགས་གནང་ཟེར། རྩ་འགེངས་བཞུགས་ད་པ་ཅིན་ནད་གཞི་འདི་ཚ་ངེས་བསྟུན་ང་བཅས་ཀྱིས་ཧ་ལམ་ཅིག་ཏེ་ཁས་ལེན་ཚུགས་པས། ནད་གཞི་འདི་ཡར་ཕར་གནམ་མེད་ས་མེད་མི་འགྱོ་ནི་མས། ད་ཨ་ནི་སྦེ་མ་འགྱོ་བ་ཅིན་ཏེ་ང་བཅས་ར་དོ་རུང་དགའ་སྤྲོ་འགྱུར་ཏེ་ཧ་ཧུ་ཟེར་སྡོད་ནི་གོ་སྐབས་ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ད་སྒྲིག་གཞི་གསརཔ་ཐོན་ཁ་རས་སྤུ་དགོཔ་ལགཔ་འཁྱུ་དགོཔ་འདི་ད་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་ཅིག་ཏེ་ཐུགས་ཚ་གྱང་ལེགས་ཤོམ་སྦེ་མཛད་དེ་གིས་སྦེ་ར་ཏེ་ཕྱག་ཞབས་ཏོག་དེ་སྦེ་ར་ཞུ་སྟེ་དེ་སྦེ་ར་མཛད་འོང་ཟེར་ང་རའི་གི་རེ་བ་རེ་ཆེ་དེ་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་ལས་ཕར་འགྱོཝ་ད་ལུ་ཞིབ་དཔྱད་འདི་ང་བཅས་ཀྱིས་ག་དེ་དྲག་དྲག་ཚ་ངེས་བསྟུན་སུ་སུ་བསྟུན་ཏེ་གིས་སྦེ་ཏེ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ལགས། རྫོང་ཁག་20ནང་ལུ་ཡོདཔ་ཅིག་ཧ་ལམ་མི་1800དེ་ཅིག་ཐིམ་ཕུག་དང་ཕུན་ཚོགས་གླིང་དང་ར་ས་རི་ལུང་ཕྱོགས་ཀྱི་བར་ན་འབྲེལ་བ་འཐབ་ནུག། རྫོང་ཁག་20ནང་ལས་རྫོང་ཁག་18དང་གཅིག་ཁར་འབྲེལ་བ་འཐབ་ད་ནུག། ཨ་ནི་ཚུ་ག་ར་ང་བཅས་དང་གཅིག་ཁར་ཐོ་བཀོད་ཡོད། མི་ག་ཨིན་ན་ཤེས་ཅི། དེ་ཚུ་ཡང་ཐུགས་ཚ་གྱང་མ་བཞེས་ཟེར་ཞུ་ནི་སྦེ། ཞིབ་དཔྱད་འབད་གེ་ཟེར་སླབ་མི་འོང་ནི་མིན་ནུག་ཟེར་ཐུགས་ཚ་གྱང་བཞེས་མི་འོང་། ད་བརྒྱུད་འཕྲིན་ཨང་གྲངས་ནང་མི་ངོ་མའི་མིང་ང་བཅས་དང་གཅིག་ཁར་ཡོད་པའི་སྒང་ལས་ཚ་ཁྲིམས་ཀྱི་རྟགས་མཚན་ཡོད་མི་དེ་ཚུ་འཕྲལ་མགྱོགས་ར་འབད་དེ་ཕུལ་འོང་ལགས་ང་བཅས་ཀྱིས། དེ་མེན་པ་ཅིན་ཏེ་ རྩ་ཁྲིམས་ཀྱི་རྟགས་མཚན་མེད་མི་འདི་ཚུ་ཨ་ཙི་ཤུལ་མ་ཙམ་ཅིག་ཁར་ཕུལ་འོང་། ཨིན་རུང་ད་ས་གནས་ཐིམ་ཕུག་ལུ་འབད་བ་ཅིན་ཏེ་ང་བཅས་ནཱ་ལས་ཕར་ཉིནམ་གཉིས་གསུམ་ཅིག་ནང་ར་ཚང་ངེ་བཏོན་འབད་ཞིན་ན་ཏེ་ཉེན་ཁ་ཅིག་བཅར་དགོ་པས་ཞུ་ནི་མས། ད་ཐིམ་ཕུག་འདི་ང་བཅས་ར་ད་ལྟོ་བཟུམ་སྦེ་ར་བཞག་ནི་ཨིན་ན་ཏེ་ད་ང་བཅས་ར་ཉིན་གསུམ་ཉི་འོད་ཆེ་གི་ཕུན་ཚོགས་གླིང་བཟུམ་གྱི་ས་ཁོངས་ནང་བཙུགས་ནི་ཨིན་ན་ཏེ་ཤེས་ནི་གི་དོན་ལུ་འདི་ང་བཅས་ཀྱིས་ཞིབ་དཔྱད་འདི་ཚང་ངེ་བཏོན་བཏབ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཏེ་ཚང་ངེ་བཏོན་ཏེ་ཕུལ་འོང་ཟེར་ཞུ་ནི་སྦེ། ད་ཨ་ནི་སྦེ་ད་རེས་གནས་སྟངས་གནས་སྐབས་དུམ་གྲ་ཅིག་ཏེ་སྟབས་མ་བདེཝ་ཐོན་ཏེ་གིས་འབད་རུང་ཏེ་མི་སེར་གྱིས་ད་ཐུགས་ཀྱིས་བཟོད་པ་བཞེས་གནང་ཟེར་ང་ར་གིས་ཏེ་གསོལཝ་ལོག་ཅི་ལོག་ཅི་བཏབ་ཅི་ལགས། ད་ཨ་ནི་འབད་ནི་འདི་གིས་ད་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་རུང་དེ་མས། ང་བཅས་ར་མི་སེར་གྱི་བསོད་ནམས་ཆེ། འབྲུག་པའི་མི་སེར་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་ཏེ་གོངམ་གནམ་མེད་ས་མེད་མཁྱེན་རྒྱ་ཆེ་བསོད་ནམས་བཟང་སྦེ་འབད་ནི་འདི་གིས་ཏེ་ཐུགས་གནམ་མེད་ས་མེད་ཏེ་ཐུགས་ལུ་ཚ་གྱང་འབག། གནས་སྐབས་འདྲཝ་མ་འདྲཝ་བཏོན་ཏེ་ཕུལ། མི་སེར་ལུ་སྟབས་མ་བདེ་བར་བཞག་ཚུགསཔ་ཅིག་ཡོད་པ་ཅིན་གཞན་ག་ཅི་ར་འབད་རུང་ད་རེས་ཁྱད་མེད་ཟེར་གྱི་ཏེ་ང་བཅས་ར་གི་བྱང་ཆུབ་ཀྱི་སེམས་དཔའ་ཅིག་ང་བཅས་རའི་དབུ་ཁྲིད་སྦེ་ཡོད་འབད་ནི་འདི་གིས་རྒྱལ་ཁབ་ནང་སྟབས་མ་བདེཝ་དེ་སྦེ་གནམ་མེད་ས་མེད་མི་ཐོན་སྨོ་ཟེར། ཏེ་ང་བཅས་ར་ཐུགས་ཐག་སྦེ་ཞུ་ད་འབད་དོ་རུང་ཏེ་སྐྱབས་རྗེ་རིན་པོ་ཆེ་གིས་དེ་སྦེ་ར་གསུངས་གནང་དེས་ལགས། སྐྱབས་རྗེ་རྗེ་མཁན་གྱིས་ཏེ་ང་བཅས་ལུ་ག་ཅི་གསུངས་གནང་དེས་ཟེར་བ་ཅིན་གནས་སྟངས་ཅིག་སྟབས་མ་བདེཝ་འགྱོ་དེས། ཨིན་རུང་ཏེ་ང་ར་ཐུགས་ཐག་ཅིག་གཟིགས་སྦེ་བལྟཝ་ད་ལུ་དེ་གིས་རྒྱལ་ཁབ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདི་མི་བཀལ་ནི་མས། གཞུང་ཐུགས་ཚ་གྱང་མ་བཞེས་ཟེར་བའི་གི་བཀའ་སློབ་སྦེ་ཕེབས་ཅི་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ར་ལཱ་འབད་མི་གི་ཐ་ཡང་མས། ཏེ་ནང་བློ་བདེ་ཕྱི་གི་ཐ་ཡང་མས། མི་སེར་ག་ར་རྒྱལ་བློན་འབངས་གསུམ་ག་ར་གཅིག་མཐུན་སྦེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་རྒྱལ་ཡོངས་ཀྱི་གསུང་བཤད་ནང་ལུ་གསུངས་དོ་བཟུམ་སྦེ་ང་བཅས་ར་ག་ར་གིས་སེམས་དང་ཅོག་མནོ་བསམ་གཅིག་བཏང་སྟེ་གིས་སྦེ་ཏེ་རྒྱལ་ཁབ་འདི་ཕྱག་ཞབས་ཏོག་གཅིག་སྦེ་ཞུ་གེ་ཟེར་མི་འདི་ཏེ་ང་བཅས་ར་གི་ངོ་དགའ་ར་མིག་ཐོག་ར་ཏེ་དེ་སྦེ་འགྱོ་དེས་ཟེར་འབད་ནི་འདི་གིས་ཏེ་གཞུང་འདི་གནམ་མེད་ས་མེད་ཐུགས་བདེ་ཟེར་ཞུ་ནི་སྦེ། ཏེ་ཕྱག་ཞབས་ཏོག་ག་དེ་དྲག་དྲག་ཏེ་རྩ་འགེངས་ཏེ་ཞུ་འོང་ཟེར་ལགས། ལགས་ང་རའི་ཧོངས་ལས་ཞུ་ནི་ཨ་ནེམ་ཅིག་ར་ཨིན་ལགས། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འདི་ཚུ་ཏེ་ང་བཅས་ར་གི་ད་རེས་ཏེ་མི་རྗེ་བློན་ཆེན་ནཱ་ཏེ་ང་བཅས་ར་གི་རྒྱང་བསྒྲགས་ནང་ལུ་བྱོན་ཏེ་གིས་སྦེ་དངོས་མཐོང་སྦེ་ཏེ་གནས་ཚུལ་གསར་བཏོན་ཡང་ལེ་ཤ་ཅིག་ར་མི་མང་ལུ་གསུངས་གནང་ཡི། འདི་ཚུ་ག་ར་ང་བཅས་འབྲུག་མི་རེ་རེ་བཞིན་དུ་གིས་ཐུགས་ཁར་བསྣམས་སེམས་ཁར་བཞག་སྟེ་གིས་སྦེ་ཏེ་གཙོ་མི་གཙོ་ཏེ་རོགས་གཞུང་དང་གསོ་བའི་ལྷན་ཁག་གི་ཁ་ཐུག་ལས་ཏེ་སྒྲིག་གཞི་དང་ལམ་སྟོན་གནང་མི་གི་ཏེ་ཉེན་སྲུང་གི་ཏེ་ཐབས་ལམ་དང་ཏེ་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་ད་རེས་ག་ར་གཟིམ་ཅུང་ནང་བཞུགས་ཏེ་སྦེ་འབདཝ་ད་ལུ་ཏེ་འདི་ནང་གཞུང་ལུ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ཟེར་ར་དེ་ཨིན་མས། ད་ཨ་ནི་འབདཝ་ད་ལུ་ག་ར་གིས་འདི་ཚུ་ལེགས་ཤོམ་སྦེ་ཏེ་རང་ཕྱི་རུ་ཏེ་མགུ་ཏོ་འདི་ཧང་ཁ་མ་བཀོད་ཧེ་མ་ལུ་དང་པ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་བསམ། གཉིས་པ་ཏེ་ང་བཅས་ར་གི་སྐྱབས་རྗེ་རྗེ་མཁན་གཞུང་གྲྭ་ཚང་འཕགས་པའི་དགེ་ལྡན་མས། གཉིས་པ་ང་བཅས་གཞུང་བློན་ཆེན་ལས་བརྩིས་ཏེ་གིས་སྦེ་ཏེ་ལྷན་རྒྱས་དང་ཏེ་གཞུང་གདོང་ཁར་འཐོན་ཏེ་གིས་སྦེ་ཕྱག་ཞུ་མི་ག་ར་ལུ་བཀའ་དྲིན་བསམ་སྟེ་གིས་སྦེ་ལེགས་སྨོན་ཚུ་ལེགས་ཤོམ་སྦེ་ཏེ་ནཱ་བུ་གིས་གནང་སྟེ་གིས་སྦེ་འབད་བ་ཅིན་ཏེ་ད་རེས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ད་ལྟོ་བ་ནི་གནམ་མེད་ས་མེད་མ་བྱུང་། ད་ལས་ཕར་ཡང་ཏེ་སྟབས་མ་བདེཝ་སྦོམ་ཅིག་མི་ཐོན་འོང་མནོ་བའི་གི་རེ་བ་ང་བཅས་ཁ་ཐུག་ལུ་བསྐྱེད་དོ། ཏེ་མི་རྗེ་བློན་ཆེན་གྱིས་དེ་སྦེ་ར་ཏེ་ཞུ་གནང་སྟེ་དེ་ཡང་ག་ར་རོགས་སྒྲིག་གཞི་ལམ་སྟོན་འདི་ཚུ་ཧེ་མ་ལས་ར་གྲ་སྒྲིག་འབད་དེ་གིས་སྦེ་ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ལག་ལེན་འཐབ་ད་སྟབས་བདེ་ཏོག་ཏོ་འགྱོ་སྟེ་གིས་སྦེ་ཏེ་འབད་ཚུགསཔ་ལས་བརྟེན་ཏེ་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ག་ར་གིས་ཏེ་ཐུགས་ཁར་ལེགས་ཤོམ་སྦེ་བསྣམས་ཏེ་གིས་སྦེ་དེ་སྦེ་ར་མཛད་གནང་མནོ་བའི་གི་རེ་བ་ཡོད། ཏེ་ད་རེས་མི་རྗེ་བློན་ཆེན་གནམ་མེད་ས་མེད་ད་ཟླཝ་ལས་ཅིག་སྟེ་གིས་སྦེ་ཏེ་འདི་ནང་ལུ་ཏེ་ད་ཅི་ནཱ་མི་མང་ལུ་ཞུ་དོ་བཟུམ་སྦེ་ར་ལགས་ཏེ་ལོང་ནི་ཧ་སུ་ཅིག་ཉན་ནི་ཆི་སུ་ཅིག་ཨིན་ཏེ་ར་འབད་རུང་ཏེ་མི་མང་ལུ་ཕན་ནི་མས་ཟེར་ཏེ་ང་བཅས་ཀྱིས་འདི་ནམ་ར་ནམ་འབད་རུང་ཞུ་བ་འབདཝ་ད་བྱོན་གནང་དོ། གནམ་མེད་ས་མེད་བཀའ་དྲིན་ཆེ། ད་ལས་ཕར་ཏེ་ཁག་ཆེ་བའི་གི་གནད་དོན་རེ་ཐོན་པ་ད་གཞུང་ཏེ་འདི་ནང་ལུ་བྱོན་གནང་ཞུ་ནི། ཏེ་ད་རེས་ལས་རིམ་གཟིགས་མི་འདི་ལུ་བཀྲ་ཤིས་བདེ་ལེགས་བཀའ་དྲིན་ཆེ་ཟེར་ཞུ་གེ་ལགས།